ལགས་སོ། ཏེ་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་ལུ་དངོས་མཐོང་དྲི་ལན་གྱི་ལས་རིམ་འདི་ཕུལ་འཕྲོ་མཐུད་དེ་གི་སྦེ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་མི་ཡོངས་ལུ་དང་པ་ར་བསོད་ནམས་སྟོབས་རྒྱས་ངེའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ཏེ་ད་ལྟོ་གི་ནང་ལུ་ཏེ་ང་བཅས་ཀྱི་རྒྱང་བསྒྲགས་ཁང་ནང་ལུ་ཏེ་ག་འོང་སྟེ་གི་སྦེ་སྨོ་ཟེར་བ་ཅིན་བཀྲ་ཤིས་གཡང་རྩེ་རྫོང་ཁག་སྟོང་མི་རྒྱལ་མཚན་རྒེད་འོག་ནང་ལས་ཏེ་སྐྱེས་ལོ་36ལང་མི་ཏེ་ངག་དབང་བཀྲ་ཤིས་འདི་ཏེ་ང་བཅས་རྒྱང་བསྒྲགས་ཀྱི་གོ་སྐབས་ཕུལ་བཞིན་དུ་ཏེ་ཁོ་གིས་གོ་སྐབས་ལེན་ཏེ་གི་སྦེ་ང་བཅས་ནཱ་རྒྱང་བསྒྲགས་ཁང་ནང་ལུ་འོང་སྟེ་གི་སྦེ་ཡོད་ཞུ་ནི་ལགས། ཏེ་དང་པ་ར་ཏེ་ནཱ་ངག་དབང་བཀྲ་ཤིས་ལུ་ཏེ་ང་བཅས་རྒྱང་བསྒྲགས་ཁ་ཐུག་ལས་བྱོན་པ་ལེགས་སོ་ཞུ་ནི་ལགས། ད་ཅི་སྤྱིར་བཏང་ད་ག་ར་ལུ་ཕུལ་ཏེ་གོ་སྐབས་ཅོག་ར་འཐདཔ་སྦེ་ར་ཕུལ་དོ་བཟུམ་སྦེ་ར་ཨིན་ལགས། དང་པ་ལུ་ད་ང་བཅས་ཀྱིས་དྲི་བ་འདི་དང་འདི་ཚུ་ཅིག་ག་ནི་ཞུ་ནི་མེད། ཏེ་ཁྱོད་ར་གི་ཁ་ཐུག་ལས་ངོ་སྤྲོད་ཏེ་ཁ་གསལ་སྦེ་ད་ཤེས་ཚད་འབད་རུང་ལཱ་གི་ཉམས་མྱོང་འབད་རུང་ཏེ་དེ་ལས་ལྷག་སྟེ་གི་སྦེ་གཞན་ག་ཅི་ཏེ་མི་མང་ལུ་ཞུ་ནི་བྱ་ནི་ཡོད་རུང་ཏེ་གོ་སྐབས་འདི་ཁྱོད་ལུ་ཕུལ་གེ་ཞུ་ནི་ལགས། ལགས་སོ། དང་པ་ར་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་རྒྱང་མཐོང་དང་པ་གི་ཐོག་ལས་ཏེ་དངོས་མཐོང་གི་ལས་རིམ་གཟིགས་ཏེ་བཞུགས་མི་ཏེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་ང་རའི་ཁ་ཐུག་ལས་བྱོན་པ་ལེགས་སོ་དང་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཏེ་ལྷག་པར་དུ་ཏེ་བཀྲ་ཤིས་གཡང་རྩེ་རྫོང་ཁག་གཅིག་གི་ཏེ་རྒེད་འོག་བརྒྱད་ཀྱི་མི་སེར་ཆ་མཉམ་ལུ་ཏེ་ཡང་བསྐྱར་གྱི་བྱོན་པ་ལེགས་སོ་དང་ཏེ་གཟིགས་པ་ལེགས་སོ་ཟེར་ཞུ་ནི་ལགས། ད་ང་ར་གི་ངོ་སྤྲོད་ཞུ་དགོཔ་ཅིག་འབད་བ་ཅིན་ཏེ་ང་ར་གི་མིང་འདི་ཏེ་ངག་དབང་བཀྲ་ཤིས་ཟེར་སླབ་ཨིན་ལགས། ང་ར་གི་གཡུས་འདི་འབད་བ་ཅིན་ཏེ་ཐོང་མཁར་ཏེ་སྨན་ཆུ་གཙང་དུང་སྤྱི་འོག་ནང་ལས་སྟོང་ཞང་རྒེད་འོག་བཀྲ་ཤིས་གཡང་རྩེ་རྫོང་ཁག་ནང་ལས་ཨིན་ཟེར་ཞུ་ནི་ཨིན་ལགས། ཏེ་ད་ང་ར་གི་ཤེས་ཚད་ཀྱི་དང་ཏེ་ཉམས་མྱོང་གི་སྐོར་ལས་ཏེ་མདོར་བསྡུས་ཅིག་ཞུ་བ་ཅིན་ཏེ་ང་ར་མཐོ་རིམ་ཤེས་ཚད་འདི་འབད་བ་ཅིན་ཏེ་ནོརཐ་བེང་གཱལ་གཙུག་ལག་སློབ་སྡེ་ནང་ལས་རྩིས་རིག་གི་ནང་ལས་མཐར་འཁྱོལ་ཡི་ཟེར་ཞུ་ནི་ཨིན་ལགས། ཏེ་ཨིང་སྐད་ནང་ལས་ཞུ་དགོཔ་ཅིག་འབད་བ་ཅིན་Bachelor in Arts ནང་ལས་སྦེ་ཏེ་མཐར་འཁྱོལ་ཅི་ཟེར་ཞུ་ནི་ཨིན་ལགས། ཏེ་དེ་གི་ཤུལ་ལས་ཏེ་ང་ར་གཞུང་གི་ཆོས་རྒྱུགས་ནང་ལུ་ཏེ་རྒྱལ་གཞུང་ཤེས་ཡོན་ལྷན་ཚོགས་ཀྱི་ཆོས་རྒྱུགས་ནང་ལུ་བཅའ་མར་གཏོགས། དེ་གི་ནང་ལས་གྲུབ་འབྲས་ལེགས་ཤོམ་ཐོན་སྦེ་ཏེ་ད་ལྟོ་ང་ར་རྒེད་འོག་བདག་སྐྱོང་འགོ་དཔོན་སྦེ་ཏེ་ལོ་ངོ་བདུན་དེ་ཅིག་གི་ཏེ་ལཱ་འབད་འབདཝ་གི་ཉམས་མྱོང་ཡོད་ཟེར་ཞུ་ནི་ཨིན་ལགས། ལགས། ད་རྒེད་འོག་བདག་སྐྱོང་འགོ་དཔོན་སྦེ་ཏེ་ལོ་ངོ་བདུན་དེ་ཅིག་ཕྱག་ཞུ་བའི་སྐབས་ལུ་ཡང་ཏེ་ཧེ་མ་ར་བསམ་རྩེ་རྫོང་ཁག་ནང་ལུ་སྦེ་ཏེ་ཡོདཔ་ཅིག་ཧ་ལམ་ལོ་གསུམ་ལྷགཔ་ཅིག་ཏེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ཏེ་དེ་གི་ཤུལ་ལས་ཏེ་གནས་སོར་སྦེ་ཏེ་སྤ་རོ་རྫོང་ཁག་ནང་ལུ་ང་བཅས་ར་རྫོང་ཁག་20གི་ནང་ལས་ཏེ་ཡར་རྒྱས་འགྱོ་བའི་གི་རྫོང་ཁག་བཟུམ་ཅིག་སྦེ་ཏེ་ཆ་བཞག་སའི་གི་རྫོང་ཁག་ཅིག་ཨིན་མས་ལགས། ཏེ་ཨ་ནཱ་ལུ་ཡང་ཕྱག་ཞུ་ནི་གི་གོ་སྐབས་ཐོབ་ཅི། ཏེ་འདི་ནང་ལུ་ཡང་ང་རའི་ཁ་ཐུག་ལས་ཏེ་ཧ་ལམ་ལོ་ངོ་བཞི་དེ་ཅིག་གི་རིང་ལུ་ཏེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ལགས། དེ་གི་ཤུལ་ལས་ཏེ་ད་ང་ར་ཤེས་ཚད་ཨ་ཙི་ཅིག་ཏེ་ཡར་འཕེལ་འབད་ནི་གི་དོན་དག་ལས་སྦེ་ཏེ་མཐོ་རིམ་ཤེས་ཚད་འོག་མ་གི་ཏེ་འཛིན་སྐྱོང་གི་ནང་ལས་སྦེ་ཏེ་ང་ཨོསི་ཊྲེ་ལི་ཡ་ལས་ཏེ་ལོ་གཉིས་ཀྱི་ཏེ་དཔེ་ཆ་ལྟ་ཡི་ཟེར་ཞུ་ནི་ཨིན་ལགས། ཏེ་དེ་གི་ཤུལ་ལས་ད་རུང་ལོ་གཉིས་ཐེབས་ཏེ་ད་ང་ར་གི་གཉེན་གྲོགས་ཨིན་མས་ལགས། ཏེ་ཨམ་སྲུ་དཔེ་ཆ་ལྟ་ནི་གི་དོན་དག་ལས་ཏེ་མོ་གི་ཆ་རོགས་སྦེ་ཏེ་ད་རུང་ལོ་གཉིས་དེ་ཅིག་ཐེབས། ཏེ་ཡོངས་བསྡོམས་ལོ་བཞི་དེ་ཅིག་ཏེ་ཨོསི་ཊྲེ་ལི་ཡ་གི་རྒྱལ་ཁབ་ནང་ལུ་ཏེ་དེ་སྦེ་ལཱ་འབད་དེ་ཕྱོགས་རིས་དང་ཏེ་ཉམས་མྱོང་དང་ཏེ་ལྟ་རྒྱ་མཐོང་རྒྱ་འདི་ཚུ་ཐོབ་ཅི་ཟེར་ཞུ་ནི་ཨིན་ལགས། ད་དེ་གི་ཤུལ་ལས་ཏེ་ད་ང་ར་ད་ནཱ་ཡོད་མི་གི་མཉམ་རོགས་ལ་ལུ་ཅིག་དང་དེ་ལས་འདི་ད་འདྲཝ་སྦེ་ཏེ་ང་བཅས་ར་གཡུས་སྒོ་གི་ཏེ་གོ་ཤེས་ཉན་ཤེས་དག་པ་ཅིག་གིས་ད་ཁྱོད་ཡོན་ཏན་མ་ཧེ་བཟུམ་ཅིག་སྦྱང་ཡི་ཟེར། ད་རྒྱལ་ཡོངས་ཚོགས་སྡེ་ནང་ལུ་ད་དུས་ཅི་གནམ་ལོ་2018ནང་ལུ་ཏེ་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་ཏེ་མི་དྲག་པས་ག་ཟེར་བའི་གི་བསམ་འཆར་བཀོད་མི་ཐོན་པ་ལས་བརྟེན་ཏེ་གིས་སྦེ་ཏེ་ད་ང་ར་གིས་སེམས་ཐག་བཅད་དེ་གིས་སྦེ་ཏེ་མི་མང་ཡོངས་ལུ་བཀྲ་ཤིས་གཡང་རྩེ་རྫོང་ཁག་གཅིག་གི་ཏེ་མི་སེར་གྱི་ཏེ་གདམ་ཁ་ཕུལ་བ་སྦེ་ཏེ་བཅར་དོ་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཁྱོད་ར་གི་སྐོར་ལས་ཏེ་ངོ་སྤྲོད་དང་འདྲཝ་སྦེ་ཏེ་ཁ་གསལ་ཏོག་ཏོ་སྦེ་ཏེ་མི་མང་ཡོངས་ལུ་དེ་སྦེ་ཞུ་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ད་ཅི་ཏེ་ད་རེས་ད་ལྟོ་མ་གཞི་གི་ཏེ་ཁྱོད་ར་གིས་མི་མང་ལུ་ཞུ་དེ་ངོ་སྤྲོད་ཀྱི་ནང་ལུ་ཅིག་རོགས་གོ་ཤེས་ཉན་ཤེས་གཡུས་ཁ་གི་མི་དེ་ལས་ད་ལྟོ་ཚང་འཆམ་མཐུན་ཚུ་གིས་འབདཝ་ད་ལུ་ཏེ་ཁྱོད་ར་གིས་ཏེ་གཞུང་གི་ལཱ་གཡོག་ནང་ཡང་ལོ་མང་ཧེང་སུབ་ཅིག་སྡོད་ནུག། དེ་བཟུམ་སྦེ་ཏེ་དེ་ལས་ལྷག་སྟེ་གིས་སྦེ་ད་རུང་ཏེ་ཤེས་ཡོན་ཡང་ཏེ་མང་རབས་ཅིག་སྦྱང་འབདཝ་ད་ལུ་ད་འདི་གི་ཏེ་གྲུབ་འབྲས་བཟུམ་ཅིག་སྦེ་ཏེ་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་ཐོན་པ་ཅིན་མི་དྲག་ག་ཟེར། དེ་སྦེ་ཁོང་གིས་སླབ་ཐོནམ་ལས་བརྟེན་ཏེ་གིས་སྦེ་ཁྱོད་ཀྱིས་ད་རེས་ཏེ་དང་འདོད་ཅན་གྱི་མི་ངོམ་ཅིག་སྦེ་ཐོན་དོ་ཟེར་འབདཝ་ད་ལུ་ཏེ་ཁྱོད་ར་གི་ཁ་ཐུག་ལས་ཡང་འདི་ད་མི་གོ་ཤེས་ཉན་ཤེས་དག་པ་ཅིག་དང་འཆམ་མཐུན་དག་པ་ཅིག་གིས་སླབ་ཙམ་ཅིག་གིས་ར་འོ་ད་ང་གིས་ལོ་མང་ཧེང་སུབ་ཅིག་གཞུང་གཡོག་ནང་སྡོད་མི་གི་འདི་ད་འཕྲོ་བརླག་འགྱོ་ནི་བཟུམ་ཅིག་གི་ཚོར་སྣང་ག་ནི་ཡང་མ་བྱུང་བར་ཡང་ན་གཞུང་ལུ་ད་ཤེས་ཡོན་འཕྲོ་མཐུད་དེ་སྦྱང་བའི་མཐའ་མ་ལུ་གཞུང་ལུ་ཕྱག་ཞུ་ནི་གི་མནོ་བསམ་མ་བཏང་བར་ད་ཁོང་གིས་སླབ་མི་འདི་ར་བདེན་པས་མནོ་སྟེ་གིས་ར་ཐད་རི་བ་རི་ཁོང་གི་བློ་ལུ་བཞག་སྟེ་གིས་སྦེ་ན་ཡང་ན་འདི་མེན་པར་ཁྱོད་ར་གིས་ར་སེམས་ཐག་བཅད་དེ་གིས་སྦེ་འདི་མི་བཏུབ་པས། ད་ང་གིས་གཞུང་ལུ་མ་བཏུབ་བཏུབ་ཅིག་ཕྱག་ཞུ་ཡི། ད་འདི་ནང་ལུ་འབྲེལ་གཏོགས་འབད་ནི་མས་ཟེར་ནཱ་གི་རང་རྐྱང་གི་བསམ་འཆར་མེན་ན་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། ཏེ་ད་ནཱ་གིས་གསུངས་མི་འདི་ཐུགས་བདེན་ཟེར་ཞུ་ནི་ལགས། ད་འདི་གི་ཐོག་ཁ་ལུ་ཏེ་ད་ང་ར་གིས་ར་ཏེ་སེམས་ཀྱི་སྤྲོ་བ་ར་ཐེབས་སྦེ་ཏེ་ད་ད་ལྟོ་ཚུན་ཚོད་གཞུང་གཡོག་ནང་ལུ་ཡང་ཕྱག་ཞུ་ཡི། དེ་ལས་གཞན་ཕྱི་གི་རྒྱལ་ཁབ་ལས་ཕར་ཡང་འགྱོ་སྟེ་ཉམས་མྱོང་འདི་ཚུ་དང་ཏེ་ལྟ་རྒྱ་མཐོང་རྒྱ་ཚུ་ཡང་མཐོང་སྦེ་འབདཝ་ད་ལུ་ཏེ་ད་ང་ར་གིས་ར་ཏེ་སེམས་ཀྱི་ར་ཏེ་སྤྲོ་བ་ཡང་སྦོམ་སྦེ་ཡོད་པ་ལས་བརྟེན་ཏེ་གིས་སྦེ་ད་ ང་བཅས་རའི་རྒྱལ་ཁབ་ནང་ལུ་ཏེ་ད་དམངས་གཙོ་གི་རིང་ལུགས་ཨིན་མས་སྨོ་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་ཨིན་མས། ཏེ་ད་དམངས་གཙོ་གི་རིང་ལུགས་འདི་འགོ་མ་བཙུགས་པར་བཙུགས་ཚར་ཡི་ལགས། ཏེ་ད་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་ལུ་ཏེ་གོ་སྐབས་འདི་ད་ང་བཅས་མི་སེར་ལུ་ཏེ་དེ་སྦེ་གནངམ་ཨིན་པས་ལགས། ཨ་ནི་འབདཝ་ད་ལུ་ད་ང་བཅས་ལྕོགས་གྲུབ་ཡོད་མི་དང་འདོད་ཅན་གྱི་མི་ངོམ་ཏེ་ང་བཅས་བཟུམ་གྱི་ན་གཞོན་འདི་ཚུ་གིས་བཅའ་མར་མ་གཏོགསཔ་འདྲཝ་ཅིག་འབད་བ་ཅིན་ཏེ་ད་ག་གིས་གཏོགས་ནི་སྨོ་ལགས། ཨ་ནི་འབདཝ་ད་ལུ་ད་ང་བཅས་ར་གི་ཉམས་མྱོང་ཐོབ་ས་གི་གཞི་བཟུམ་ཅིག་སྦེ་ཏེ་ཧེ་མ་ཏེ་ཕྱག་ཞུ་ཞུ་གི་ཉམས་མྱོང་འདི་ཚུ་ད་གཡོག་བཀོལ་དགོ་པ་ཅིན་ཟེར་མནོ་སྦེ་ཏེ་ང་ར་གིས་སེམས་ཐག་བཅད་དེ་སྦེ་ཏེ་ད་ཁོང་གིས་ད་ང་ར་འཆམ་མཐུན་དང་ཏེ་གོ་ཤེས་ཉན་ཤེས་ཚུ་གིས་སླབ་སླབ་རྐྱངམ་ཅིག་གིས་མེན་ལགས། ཏེ་ང་ར་གི་སེམས་ཀྱི་གཏིང་ལས་ར་སྤྲོ་བ་ཡོད་ཟེར་ཞུ་ནི་ཨིན་ལགས། ད་ཐད་ཀར་དུ་ཞུ་འདྲཝ་ཅིག་འབད་བ་ཅིན་ད་དག་པ་ཅིག་ད་དེ་སྦེ་ང་ལུ་བསམ་འཆར་བཀོད་མི་འདི་ཚུ་གིས་འདི་ད་ལྟོ་རྐྱངམ་ཅིག་མེན་ལགས། ད་ང་མཐོ་རིམ་ཤེས་ཚད་མཐར་འཁྱོལ་ཡོདཔ་ཅིག་ཧ་ལམ་གནམ་ལོ་2008ལུ་ཏེ་བཙག་འཐུ་འགོ་དང་པ་འབད་བའི་སྐབས་འདི་ལས་ར་ཏེ་ཁོང་གིས་ང་ལུ་བསམ་འཆར་བཀོད་ཅི་ཟེར་ཞུ་ནི་ལགས། ཏེ་འདི་སྒང་ང་གིས་ཐག་མ་བཅད་ལགས། ག་ཅི་སྨོ་ཟེར་བ་ཅིན་ད་རང་གིས་རང་གི་ཕོ་ཅིག་མཐོང་དགོ་པས་ལགས། ཏེ་ཨ་ནི་འབདཝ་ད་ལུ་ད་འདི་སྒང་ལུ་ཏེ་ང་ར་ལུ་ཕོ་ཚོད་མ་མཐོང་ལགས། ཏེ་ཨ་ནི་འབདཝ་ད་ལུ་ད་ང་གིས་འདི་སྒང་འདི་ཏེ་ང་གྲ་སྒྲིག་མིན་འདུག་ཟེར་མནོ་བསམ་བཏང་སྦེ། ད་ཤུལ་ལས་ཏེ་གཡོག་ནང་ལུ་ཕྱག་ཅིག་ཞུ། ཏེ་ཉམས་མྱོང་ཅིག་བརྩིས་རྒྱལ་ཁབ་ལུ་ཕྱག་ཞུ་ནི་གི་ཡང་ཏན་ཏན་ཡོད་པའི་སྐབས་འདི་ལུ་འབདན་ཏེ་ཕྱག་ཞུ་དགོ་པས་ཟེར། ད་ད་ལྟོ་འབདན་ཏེ་དུས་ཚོད་འདི་གི་རན་རནམ་བཟུམ་སྦེ་ཏེ་ང་ར་ཁ་ཐུག་ལས་ཏེ་མནོ་བསམ་དེ་སྦེ་བཏང་སྟེ་སྦེ་ར་ཏེ་ཐག་བཅད་དེ་སྦེ་ར་ཏེ་ད་མི་སེར་ལུ་གདམ་ཁ་ཕུལ་བར་བཅར་ཡི་ཟེར་ཞུ་ནི་ལགས། ལགས། ད་ལྟོ་ཅིག་ལགས། ཏེ་ད་ལྟོ་ད་ཅི་གི་ལོ་རྒྱུས་ད་ཁྱོད་ར་གི་སྤྲོ་བ་ཅིག་ཡང་བཞག་དགོ་པས། ཏེ་ལོགས་ཅིག་ཁ་ལས་ཁྱོད་ར་གི་ཏེ་གོ་ཤེས་ཉན་ཤེས་དང་དེ་ལས་འཆམ་མཐུན་སྤུན་ཆ་འདི་ཚུ་ལས་རག་ལས་དགོ་པས། ཨ་ནི་འབདཝ་ད་ལུ་ལགས། ད་རེས་ང་བཅས་ར་གི་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཚ་ཁ་མི་ཚུད་པའི་མི་རྐྱབ་པས་ཟེར་ཞུ་ཚར་ད་པོ་ལས་ར་མེན་ལགས། ཁོང་གིས་ཁོ་ར་དང་བསྟུན་པའི་གི་ཏེ་རིག་པ་དང་ཤེས་རབ་ཀྱི་ཐོག་ལས་ཕྱག་ཞུ་དང་ཞུ་བཞིན་དུ་ར་ཡོད་ལགས། དེ་ཨིན་ཏེ་ར་འབད་རུང་ང་བཅས་ར་གི་ཏེ་མ་འོངས་ཀྱི་ཏེ་བརྟན་ཐབས་དང་ཏེ་འདི་ནང་ལུ་ཐབས་ཤེས་ཀྱི་སྒྲིག་ཐབས་ལུ་འབད་བ་ཅིན་ཏེ་ནཱ་ཕྱི་ནང་གཉིས་ཀྱི་ཤེས་གཉིས་ཆ་ར་ལེགས་ཤོམ་ཡོད་པའི་གི་ཁར་ལུ་ཉམས་མྱོང་ལེ་ཤ་འབདཝ་ད་ལུ་ཡང་ན་ས་གནས་གཞུང་གི་འགོ་ཁྲིདཔ་ནང་ཡང་བཅའ་མར་གཏོགས་པ་གིས་མི་བཏུབ་ག་ཟེར། ཡང་ན་དེ་ལས་ལྷག་སྟེ་གི་སྦེ་གཞན་མི་གི་རྒྱལ་ཡོངས་ཚོགས་སྡེ་ཚོགས་འདུ་ཡང་འདུག། དེ་བཟུམ་མའི་གི་གཞན་མི་གི་ཏེ་གདམ་ཁ་ལེ་ཤ་ར་འདུག། ག་ཅི་སྦེ་རྒྱལ་ཡོངས་ཚོགས་སྡེ་ཟེར་དེ་ར་གདམ་ཁ་རྐྱབ་སྟེ་གི་སྦེ་སྤྲོ་བ་ཡོད་ཟེར་དེ་སྦེ་ཐོནམ་ནང་ལུ་ཨ་ཙི་ཙི་དེ་ནང་དོགས་པ་ཅིག་ཡོདཔ་བཟུམ་སྦེ་ལགས། ལགས་བཀའ་དྲིན་ཆེ་ལགས། ད་རྒྱལ་ཡོངས་ཚོགས་སྡེ་ནང་ར་བཅའ་མར་གཏོགས་དགོ་མི་གི་ཏེ་དམིགས་ཡུལ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ང་ར་ནཱ་གིས་གསུངམ་བཞིན་དུ་ཏེ་ད་གཞན་དེ་བཞིན་ཏེ་ད་རྒེད་འོག་གི་འགོ་ཁྲིདཔ་སྦེ་ཏེ་བཅའ་མར་གཏོགས་ར་འདུག་ལགས། དེ་འབདཝ་ད་འདི་གི་ཉམས་མྱོང་འདི་ང་ལུ་ཐོབ་ཚར་ཡི་པ་ལགས། ད་ང་ར་ཧེ་མ་རྒེད་འོག་བདག་སྐྱོང་འགོ་དཔོན་སྦེ་ཕྱག་ཞུ་སྡོད་པའི་སྐབས་འདི་ལུ་ད་ལོ་ངོ་བདུན་དེ་ཅིག་འདི་གི་ནང་དོན་ཉིད་ལས་ད་ལྷོ་མཚམས་རྫོང་ཁག་ནང་སྤ་རོ་རྫོང་ཁག་ནང་ལུ་ཏེ་ང་ར་སྐྱེས་ས་སྦོམ་ས་ར་ཏེ་ཤར་ཕྱོགས་གཡུས་ཁ་ལས་འབད་ནི་འདི་གིས་ད་ཡོདཔ་ཅིག་ཧ་ལམ་ཏེ་ང་བཅས་ར་རྒྱལ་ཁབ་ནང་གི་གནས་ཚད་ག་ར་གི་ཏེ་གནས་སྟངས་ཧ་གོ་དོ་བཟུམ་ཅིག་གིས་འདི་ལུ་ལྷོད་སོ་ཡི་པ་ལགས། ད་ཨ་ནི་འབདཝ་ད་ལུ་ད་ས་གནས་གཞུང་ནང་ལཱ་འབད་རུང་མ་འབད་རུང་ཕྱག་ཞུ་རུང་མ་ཞུ་རུང་ལགས། ད་ང་ར་གི་ཉམས་མྱོང་ཧེ་མ་ལས་ཡོད་ནི་འདི་གིས་ཏེ་ཕྱག་ཞུ་ཞུ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། དེ་ལས་ལྷག་སྟེ་ང་བཅས་ར་རྒྱལ་ཁབ་ལུ་ཕན་ཐབས་ཅིག་ཡོད་པ་ཅིན་ཟེར་ཕྱག་ཞུ་དགོ་པ་ཅིན་ཏེ་ད་ང་ར་གིས་རྒྱལ་ཡོངས་ཚོགས་སྡེ་ནང་ར་ཕྱག་ཞུ་དགོ་པས་ཏེ་མཐོང་ཡི་ཟེར་ཞུ་ནི་ལགས། ད་དེ་སྦེ་ཞུ་དགོ་མི་འདི་ད་ག་ཅི་སྨོ་ཟེར་བ་ཅིན་ང་བཅས་ར་ད་བདེ་སྐྱིད་ཀྱི་རྩ་བ་ཁྲིམས་ཟེར། ད་ང་བཅས་རྒྱལ་ཁབ་ལུ་ད་ཞི་བདེ་དང་དགའ་སྐྱིད་འདི་འབྱུང་དགོ་པ་ཅིན་ཏེ་གཙོ་བོ་ར་ཁྲིམས་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་མར་ས་གནས་གཞུང་ནང་ལུ་ལཱ་འབད་དེ་སྦེ་འབད་བལྟཝ་ད་ལུ་ཏེ་ཐད་རི་ཏེ་ཨ་ཙི་རེ་ཏེ་སྟབས་མ་བདེཝ་བྱ་སྟབས་མ་བདེཝ་འདི་ཚུ་ཏེ་འགྱོཝ་མས་པ་ལགས། དེ་སྒང་ལུ་ད་ང་བཅས་ར་ཨ་ནི་བཟུམ་ཅིག་གི་ནང་ལུ་གོ་སྐབས་ཐོབ་ད་ཁྲིམས་བཟོ་ནི་ནང་ལུ་བཅའ་མར་གཏོགས་འདྲཝ་ཅིག་འབད་བ་ཅིན་ད་ཨ་ནི་བཟུམ་གྱི་ཁྲིམས་འདི་ཚུ་ཨ་ཙི་རེ་ཏེ་ད་བསྐྱར་ཞིབ་འབད་དགོ། ད་རྒྱལ་ཡོངས་ཚོགས་སྡེ་གི་ཕྱག་འགན་ངོ་མ་ར་ད་ཁྲིམས་གསརཔ་བརྩམ་ནི་དང་ད་བསྐྱར་ཞིབ་འབད་ནི་འདི་ཚུ་མས་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་ཅིག་ནང་ལུ་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ཙི་ཁྱད་པར་ཅིག་བཟོ་མི་ཚུགས་ག་ཟེར་རྒྱལ་ཁབ་ལུ་ཞབས་ཏོག་ཅིག་ཐེབས་སྦེ་ཞུ་མི་ཚུགས་ག་ཟེར་བའི་མནོ་བསམ་བཏང་སྟེ་སྦེ་བཅའ་མར་གཏོགས་དོ་ཨིན་ཟེར་ཞུ་ནི་ལགས། ལགས། ད་འདི་ཅིག་ད་ལྟོ་ནཱ་གིས་དཔེ་ལེགས་ཤོམ་ཅིག་མི་མང་ལུ་ཞུ་གནང་དེ་ལགས། ད་ནཱ་གིས་ས་གནས་གཞུང་ནང་ལུ་ད་ལོ་ངོ་མང་ཟེར་ཅིག་སྦེ་ཏེ་རྒེད་འོག་བདག་སྐྱོང་འགོ་དཔོན་སྦེ་ཕྱག་ཞུ་གི་ནམ་དུས་འདི་ནང་ལུ་ཏེ་ང་བཅས་ར་ནཱ་གི་དབུ་འཕང་མཐོ་བའི་གི་ཏེ་ཁྲིམས་བཟོ་ལྷན་སྡེ་ནང་ལུ་ཁྲིམས་འདི་གི་ཏེ་མ་པ་ཏེ་བརྩམ་ནི་འདི་རང་གི་ཏེ་གཙུག་སྡེ་དང་འཁྲིལ་ཏེ་གི་སྦེ་འགྱོ་དགོ་པས། དེ་འབདཝ་ད་ལུ་ག་ར་ཁྲིམས་ལྷན་དང་བདག་སྐྱོང་དང་ཏེ་འདི་ནང་ལུ་ཆ་འཇོག་འདི་ཚུ་ག་ར་ཏེ་སྤྱི་ཚོགས་ཀྱིས་སྦེ་གནང་དགོཔ་འབདཝ་ད་ལུ་དེ་ནང་མཐའ་མཇུག་ཁར་འབདཝ་ད་ལུ་བསྟར་སྤྱོད་ལག་ལེན་འདི་ཚུ་འཐབ་ད་ལུ་སྟབས་མ་བདེཝ་དུམ་གྲ་རེ་ཐོནམ་མས་ཟེར། དེ་འབདཝ་ལུ་བརྟེན་ཏེ་གི་སྦེ་ཏེ་འདི་ནང་ལུ་ཏེ་དང་འདོད་ཅན་གྱི་མི་ངོམ་ཐོན་ཏེ་གི་བཙག་འཐུ་གྲུབ་ཡར་སོངམ་འབད་བ་ཅིན་ཁྲིམས་འདི་བདག་སྐྱོང་དང་བསྒྱུར་བཅོས་ག་བཟུམ་ཅིག་འབད་དགོཔ་ཨིན་ན། མ་འོངས་པའི་གི་སྟབས་བདེ་སྡུག་ལུ་དམིགས་ཏེ་ག་དེ་འབད་དགོཔ་ཨིན་ན་ཟེར་དེ་ཚུ་གནམ་མེད་ས་མེད་ལྷན་ཐབས་འབྱུང་ནི་མས་ཟེར་མས། ད་ཅིག་དཔེ་ཅིག་འབད་བ་ཅིན་ས་གནས་གཞུང་ནང་ལུ་ཏེ་དེ་སྦེ་ཕྱག་ལཱ་གནངམ་ད་ལུ་ད་ཁྲིམས་ག་ཅི་བཟུམ་ཅིག་ཡང་ན་སྒྲིག་གཞི་ལམ་ལུགས་ག་བཟུམ་ཅིག་འདི་ཏེ་ཨ་ཙི་ཙི་སྟབས་མ་བདེཝ་ཏེ་འདི་ནང་ལུ་འཛོལ་བཅའཝ་རེ་ག་དེ་སྦེ་མཇལ་ཡི་ག་ཟེར་ལགས། ལགས་བཀའ་དྲིན་ཆེ་ལགས། ད་སྟབས་མ་བདེཝ་ཟེརཝ་ད་ལུ་ད་ད་ལྟོ་གི་གནས་སྟངས་གནས་ཚུལ་གུ་ལྷོད་པ་ཅིན་འདི་ད་གནམ་མེད་ས་མེད་སྟབས་མ་བདེཝ་འདི་མེད་ཟེར་ཞུ་ནི་ལགས། ད་གཞུང་ག་ར་བྱོན་ཏེ་འབད་རུང་ད་ལྟོ་ཚུན་ཚོད་ཕྱག་ལཱ་གནང་མི་ཚུ་གིས་ཏེ་ལེགས་ཤོམ་སྦེ་ར་གནང་ནུག་ཟེར་ཞུ་ནི་ལགས། ད་དེ་སྦེ་ཞུ་དགོ་མི་འདི་ད་མ་འོངས་པ་ནང་ལུ་འདི་གི་འགྱུར་བ་དང་དེ་ལས་ང་བཅས་ར་གོང་འཕེལ་གྱི་འགྱུར་བ་དང་བསྟུན་ཏེ་སྟབས་མ་བདེཝ་འབྱུང་སྲིད་ནི་མས་ཟེར་ལགས། ད་ཨ་ནི་གི་སྐབས་འདི་ལུ་ད་རང་ཧེ་མ་ལས་ར་ཨ་ནི་བཟུམ་ནང་ལུ་བཅའ་མར་གཏོགས་དགོ་པ་ཅིན་ཏེ་ཧེ་མ་ཨ་ཕི་ནང་འཛུལ་སྦེ་ལཱ་འབད་འབདཝ་གི་ཉམས་མྱོང་དགོ་པས་པ་ལགས། ད་ཨ་ནི་སྟབས་མ་བདེཝ་འདི་ཐེངས་ཅིག་ཧེ་མ་འབད་བ་ཅིན་ད་གནས་སྟངས་ཨ་ནི་བཟུམ་ཅིག་ཡོད་ཟེར། ད་ད་ལྟོ་གི་གནས་སྟངས་འདི་ད་ཧེ་མ་གི་གནས་སྟངས་ནང་ལུ་མི་འགྲིག་པས་ཟེར། ད་ཨ་ནི་འབདཝ་ད་ལུ་ད་བསྒྱུར་བཅོས་འགྱོ་དགོཔ་འདི་ཚུ་ང་བཅས་ཀྱིས་ཐད་ཀར་དུ་ཚར་གཅིག་གུ་ར་ཏེ་ཧ་གོ་ཚུགས་ནི་མས་ཟེར་ཞུ་ནི་ཨིན་ལགས། ད་མ་གཞི་ད་ཆམ་ཆིམ་ཨ་ཙི་རེ་སྟབས་བདེཝ་མ་བདེཝ་འདི་ཚུ་འདི་ད་ཁྲིམས་ཀྱི་ཐད་ཁར་ལས་འབད་རུང་འཛིན་སྐྱོང་གི་ཐད་ཁར་ལས་འབད་རུང་ག་ཅི་གི་ཐད་ཁར་ལས་འབད་རུང་ད་འབྱུང་སྲིདཔ་མས་ཟེར་ཞུ་ནི་ཨིན་ལགས། ད་ང་བཅས་ཧེ་མ་རྒེད་འོག་བདག་སྐྱོང་འགོ་དཔོན་སྦེ་ལཱ་འབད་ཨ་ནི་སྦེ་ཕྱག་ཞུ་སྡོད་པའི་སྐབས་འདི་ལུ་ད་ང་བཅས་ལུ་ཏེ་ད་འཛིན་སྐྱོང་གི་ཉམས་མྱོང་ཡང་ཡོད་ཟེར་ཞུ་ནི་ཨིན་ལགས། དེ་ལས་འཆར་གཞི་བཟོ་ཐངས་ཀྱི་ཉམས་མྱོང་ཡོད་ཟེར་ཞུ་ནི་ཨིན་ལགས། དངུལ་འབྲེལ་གྱི་ལཱ་ནང་ལུ་ཏེ་ཉམས་མྱོང་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཨ་ཙི་རེ་ཏེ་ད་ཐད་ཀར་དུ་ག་ར་ད་ལྟོ་ཏེ་ཅིག་ར་བཏང་མི་ཚུགས་པས། ཏེ་ཨིན་རུང་ཡང་ཏེ་ད་ལཱ་འབད་ས་གནས་འདི་ནང་ལུ་ཕྱག་ཞུ་སྦེ་སྡོད་པའི་སྐབས་འདི་ལུ་ད་སྟབས་མ་བདེཝ་ཨ་ཙི་རེ་བྱུངམ་མས། ཨ་ནི་བཟུམ་ད་ལོག་ཤུལ་ལས་ཡང་ག་དེམ་ཅིག་སྦེ་ཏེ་སྟབས་མ་བདེཝ་བྱུངམ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་སྟབས་མ་བདེཝ་འདི་ཧེ་མ་འབད་བ་ཅིན་ཨ་ནི་བཟུམ་ཡོད་ཟེར་གནས་སྟངས། ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ང་བཅས་དེང་སང་གི་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ད་ཧེ་མ་འགྱོ་མི་གི་ཁྲིམས་འདི་ད་སྐབས་ཅིག་འགྱོ་མི་བཏུབ་པས་ལགས། གནས་སྟངས་དང་འཁྲིལཝ་ད་ལུ། ད་ཨ་ནི་བཟུམ་གྱི་གནས་སྟངས་གུ་ལྷོདཔ་ད་ལུ་ད་ང་བཅས་ཀྱིས་ཨ་ཙི་རེ་ཏེ་ད་ཧེ་མ་གི་ཉམས་མྱོང་གུ་བཀལ་སྦེ་ད་ཨ་ནི་བཟུམ་ཅིག་འབད་བ་ཅིན་ཧེ་མ་འདི་ཨ་ནི་སྦེ་འགྱོ་མ་བཏུབ་ཟེར། ད་ད་ལྟོ་འབད་བ་ཅིན་ད་ཨ་ནི་སྦེ་འབད་བ་ཅིན་དྲག་ནི་མས་ཟེར་བའི་གི་ཏེ་གནས་སྟངས་གུ་ང་བཅས་ཀྱིས་ཧ་གོ་ཚུགས་ནི་མས་པ་ལགས། ལགས། དེ་འབདཝ་ད་ལུ་ཅིག་ད་ལྟོ་ནཱ་གིས་མི་མང་ལུ་ཞུ་དོ་བཟུམ་སྦེ་ར་ལོག་ཅིག་ཁ་ལས་འབདཝ་ད་ལུ་ད་ཉམས་མྱོང་ཡོདཔ་ཙམ་ཅིག་གིས་ཏེ་ཐད་རི་བ་རི་ཁྲིམས་བཟོ་ལྷན་སྡེ་འདི་ནང་ལུ་ཏེ་ཁྲིམས་བཟོ་པ་ཅིག་སྦེ་ཕྱག་ཞུ་ཚུགས་ག་ཟེར་མི་ཅིག་ལགས། ད་ཁྲིམས་ཀྱི་བྱ་སྒོ་རིམ་པ་འདི་ཚུ་ར་འདི་དང་འདི་ཚུ་ཅིག་མ་ཤེས། ད་ལག་ལེན་འཐབ་ད་ལུ་འདི་ཨ་ཙི་ཅིག་མ་བཏུབ་མས་ཟེར་མི་གི་དོན་ཚན་དག་ཅིག་རེ་མ་གཏོགས་ད་ཁྲིམས་ཧྲིལ་བུ་སྦེ་བརྩམ་མི་ནང་དོན་ལུ་ག་དེམ་ཅིག་ལཱ་ཁག་ཡོདཔ་ནཱ་གིས་མཁྱེན། ད་ཁྲིམས་བཟོ་གི་བྱ་རིམ་འདི་དང་འདི་ཚུ་ཅིག་མ་མཁྱེན། ཤེས་ཡོན་ཡང་ཤེས་རབ་དང་རིག་པ་ཡང་མེད། བཟུམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཐད་རི་བ་རི་མི་སེར་ལུ་ཕྱག་ཞུ་ཚུགས་ནི་བཟུམ་སྦེ་འགྱོཝ་མས་པ་ཏེ་ལགས། ལགས། ཏེ་ད་མི་སེར་ལུ་ཏེ་ད་ཨིན་ཅི་མིན་ཅི་ཐད་ཀར་དུ་ད་ང་བཅས་ཀྱིས་ཏེ་ཨ་ནི་སྦེ་ཞུཝ་ད་ལུ་ཏེ་ད་གཙོ་བོ་ར་ཉམས་མྱོང་གུ་བཀལ་དགོ་ཟེར་མི་འདི་ར་ཏེ་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ང་བཅས་རྒེད་འོག་ནང་ལུ་ཏེ་ཕྱག་ཞུ་སྦེ་སྡོད་པའི་སྐབས་འདི་ལུ་ཐད་ཀར་མི་སེར་དང་གཅིག་ཁར་ལུ་འབྲེལ་བ་འཐབ་ཐངས་ཀྱི་ཉམས་མྱོང་། ད་ང་བཅས་འདི་ཚུ་ང་བཅས་ད་མི་སེར་དང་གཅིག་ཁར་ལུ་འབྲེལ་བ་འཐབ་འཐབ་ས་ར་ཏེ་ཡིབ་ཆ་ལགས་ལོ་ངོ་བདུན་དེ་ཅིག་འགྱོ་ཡི་པ་ལགས། ད་སྟབས་བདེཝ་མ་བདེཝ་འདི་ཚུ་ག་ཏེ་ལས་བྱུངམ་ཨིན་ན་ག་དེ་སྦེ་བྱུངམ་ཨིན་ན་འདི་ཚུ་ཤེས་ནི་འདི་གིས་ལགས། ད་ཨ་ནི་འབདཝ་ད་ལུ་ད་ཁྲིམས་བརྩམ་ནི་གུ་ལྷོད་དེ་འབད་རུང་ཡང་ད་ཐད་ཀར་ང་བཅས་ར་གི་ཏེ་འགན་འཁྲི་ཅིག་ངོ་མ་ར་ཏེ་རྒྱལ་ཡོངས་ཚོགས་སྡེ་གི་ཏེ་མི་སེར་དང་གཅིག་ཁར་ལུ་གྲོས་བསྟུན་འབད་ནི་གི་ཨིན་པས་ལགས། ཁྲིམས་གསརཔ་བརྩམ་སྟེ་འབད་རུང་ཏེ་བརྩམ་པའི་གི་སྐབས་ལུ་འབད་རུང་ཏེ་མི་སེར་གྱི་བསམ་འཆར་འདི་བསྡུ་ལེན་འབད་ནི་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་བསམ་འཆར་རྐྱངམ་ཅིག་གུ་བཀལ་སྦེ་ཁྲིམས་བརྩམ་ནི་མེན་ལགས། ཁྲིམས་འདི་བྱུང་ས་ངོ་མ་གཞི་འདི་ག་ཏེ་ལས་བྱུངམ་སྨོ་ཟེར་བ་ཅིན་ས་གནས་གཞུང་ནང་ལས་མཐའ་ཟུར་གྱི་གཡུས་ཁ་གཡུས་འདི་ཚུ་གི་ནང་ལས་ཏེ་ཡིབ་ཆ་ལམ་ད་ང་བཅས་ར་གི་བདག་མ་འཛིན་པའི་གི་ཏེ་གཞུང་གི་བདག་མ་འཛིན་པའི་གི་གནས་ཚད་ཁ་ལས་ཕར་ཏེ་ང་བཅས་ས་གནས་གཞུང་ནང་ལུ་ལཱ་འབད་སྡོད་མི་འདི་ཚུ་གིས་ཏེ་གཡུས་གུ་ག་ཏེ་བཟུམ་ཅིག་ནང་ལས་འབད་བ་ཅིན་ད་ཁོང་གི་ཚོར་བ་འདི་ཚུ་ཁོང་གི་ད་བསམ་འཆར་འདི་ཚུ་ཏེ་ང་བཅས་ཀྱིས་བསྡུ་སྒྲིག་འབད་ཞིནམ་ལས་ཏེ་ཁྲིམས་འདི་མི་སེར་གྱི་རེ་འདོད་ལྟར་དུ་སྦེ་གཞུང་གི་རེ་འདུན་འདི་ཏེ་མི་སེར་གྱི་རེ་འདུན་གྱི་ཐོག་ཁ་ལས་སྦེ་སྒྲུབ་དགོ་པས་ཟེར་ཞུ་ནི་ལགས། ལགས། ད་ལྟོ་ཅིག་ད་ལྟོ་ནཱ་ལུ་ཅིག་ཨ་ནི་ཞུ་གེ་ལགས། ད་ང་ར་རང་ཅག་གི་བསམ་འཆར་ཨིན་ལགས། ང་གིས་ད་ལྟོ་ནཱ་གི་མི་མང་ལུ་ཞུ་ཐངས་བལྟ་འབདཝ་ད་ལུ་ང་གིས་གོ་བ་འདི་ག་དེ་སྦེ་ལེན་ཡི་ཟེར་བ་ཅིན་ད་རེས་ནཱ་གིས་འདི་ནང་ལུ་ས་གནས་གཞུང་ནང་ལུ་ཕྱག་ལོ་མང་ཡང་ཟེར་ཅིག་ཕྱག་ཞུ་འབདཝ་ད་ལུ་འདི་ནང་ལུ་ཁྲིམས་ཀྱི་བྱ་རིམ་ནང་ལུ་ཡང་ད་སྟབས་བདེ་མ་བདེ་དུམ་གྲ་རེ་ཐོནམ་མས། ད་དཀའ་ངལ་ཐོནམ་མས་ཟེརཝ་ད་ལུ་ཅིག་ཏེ་ནཱ་གིས་མཐོ་རིམ་ཤེས་ཚད་སྦྱངས་ཏེ་གིས་སྦེ་ཏེ་ཞི་གཡོགཔ་ནང་ལས་མཐར་འཁྱོལ་ཏེ་གིས་སྦེ་ཕྱག་ཞུ་སྟེ་གིས་སྦེ་ནཱ་འགོ་དཔོན་ཅིག་སྦེ་འགྱོ། དེ་ཁར་ལྷོདཔ་ད་ལུ་ཏེ་རྒེད་འོག་གི་ཁྲི་འཛིན་གྱི་འོག་ལུ་སྡོད་དགོཔ་སྦེ་སྦེ་འདི་ཚུ་གི་ཁྲིམས་ལུགས་ནང་ལུ་གོ་རིམ་དེ་གི་ནང་ལུ་དབྱེ་རིམ་ནང་ལུ་ཏེ་སྟབས་མ་བདེཝ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དབང་ཚད་དང་འདི་ནང་ལུ་སྟབས་མ་བདེཝ་ཡོད་པའི་གི་བཟུམ་ཅིག་ཡང་ང་གིས་ཚོར་སྣང་བྱུང་། འདི་ག་དེ་སྦེ་ཨིན་ན། འདི་མི་བདེན་ཟེར་ཞུ་ནི་ལགས། ད་ཧེ་མ་ང་བཅས་རྒེད་འོག་བདག་སྐྱོང་འགོ་དཔོན་སྦེ་ངོ་མ་བསྐོ་བཞག་འབད་བའི་སྐབས་འདི་ལུ་འབདན་ཏེ་ང་བཅས་ས་གནས་གཞུང་གི་བཅའ་ཁྲིམས་ར་ཏེ་ཏན་ཏིག་ཅིག་སྦེ་ཏེ་ཆ་འཇོག་གྲུབ་མ་ཚུགས་པས་ཟེར་ཞུ་ནི་ལགས། དེའི་སྐབས་ལུ་འབདན་ཏེ་ད་གཅིག་ལས་བལྟ་བ་ཅིན་ཏེ་ད་ཁ་བཏང་དོ་བཟུམ་སྦེ་འགྱོ་ནི་ཨིན་པས། ད་ཐད་ཀར་དུ་དེ་འབདཝ་ད་ད་དོན་དག་ཡོད་པའི་གི་བློ་འདི་ཞུ་དགོ་པས་ལགས། ད་ཧེ་མ་ང་བཅས་འགོ་དང་པ་བསྐོ་བཞག་འབད་བའི་སྐབས་འདི་ལུ་ཏེ་ང་བཅས་ཀྱི་བཅའ་ཁྲིམས་ར་ཏན་ཏིག་སྦེ་མིན་འདུག་ཟེར་ཞུ་ནི་ལགས། དེ་སྒང་ཟིན་བྲིས་འཐབ་ཁང་སྦེ་སྡོད་ནུག་ལགས། ད་ལྷན་ཁག་གིས་ང་བཅས་རྒེད་འོག་བདག་སྐྱོང་འགོ་དཔོན་སྦེ་བསྐོ་བཞག་འབད་བའི་སྐབས་འདི་ལུ་འཕྲལ་འཕྲལ་ང་བཅས་ལུ་ད་ང་བཅས་ས་གནས་གཞུང་ནང་ལས་ཏེ་ད་གཡོག་གི་ད་མཐོ་ཚད་འབད་བ་ཅིན་ཏེ་མཐོ་ཤོས་ར་ང་བཅས་ཨིན་པས། ཏེ་ད་ས་གནས་གཞུང་གི་ཏེ་མི་སྡེ་འགོ་ཁྲིདཔ་འདི་ཚུ་གི་གདོང་ཁར་འབད་བ་ཅིན་ཏེ་ཁོང་མཐོ་སྦེ་ཨིན་པས། ཏེ་ཡར་དང་མར་སྦེ་སྡོད་ཡི་པ་ལགས། ཏེ་ལོག་ཤུལ་ལས་འབདཝ་ད་རུང་ད་ང་བཅས་ས་གནས་གཞུང་གི་བཅའ་ཁྲིམས་2007ཅན་མ་ཏེ་ད་ཆ་འཇོག་གྲུབ་ཞིནམ་ལས་ཚུར་ཏེ་ལོག་ཤུལ་ལས་ད་རུང་བསྐྱར་ཞིབ་འབད་དེ་ལས་བསྟར་སྤྱོད་འབད་བའི་གི་ངོ་མ་འདི་ཏེ་གནམ་ལོ་2008ལས་བྱུང་ཡི་ཟེར་ཞུ་ནི་ལགས། ཏེ་ཨ་ནཱ་ལས་ཚུར་འདི་ཏེ་སྟབས་མ་བདེཝ་མ་ཐོན་ཟེར་ཞུ་ནི་ལགས། ད་འདི་སྒང་ལས་ད་ང་བཅས་ར་གི་བཅའ་ཁྲིམས་འདི་ཚུ་ཡང་དེ་ལས་བྱ་སྒོ་གི་རིམ་པ་འདི་ཚུ་ད་ག་འདི་ག་གི་འོག་ལས་སྦེ་ད་ང་བཅས་ཀྱི་ལཱ་འགན་ངོ་མ་འདི་ད་ཨིང་སྐད་ནང་ཞུ་དགོཔ་ཅིག་འབད་བ་ཅིན་Roles and Responsibilities ཟེར་མས་པ་ལགས། ཨ་ནི་འདི་ཚུ་ད་ག་ར་ཏེ་ད་ཚུལ་མཐུན་སྦེ་ཏེ་ང་བཅས་ཀྱིས་ལག་ལེན་འཐབ་ཆོག་ཆོག་སྦེ་སྒྲིང་སྒྲི་སྦེ་དཀའ་ངལ་ག་ནི་ཡང་མེད་པར་བྱུང་ཡི་ལགས། ཨ་ནི་འབད་ནི་འདི་གིས་ད་ལོག་ཤུལ་ལས་འདི་སྟབས་མ་བདེཝ་མ་ཐོན་ཟེར་ཞུ་ནི་ལགས། ད་ནཱ་གིས་ཞུ་མི་གི་གནད་དོན་གུ་འདི་ཏེ་དེ་སྦེ་འདི་མེན་ཟེར་ཞུ་ནི་ལགས། ང་ར་ཁ་ཐུག་ལགས། ལགས། ད་ཅི་ཁྱོད་ར་གིས་མི་མང་ལུ་ཞུ་དོ་བཟུམ་སྦེ་ར་མས། ཏེ་རྒེད་འོག་དག་ཆུང་ནང་ལུ་ཏེ་མ་གཟིགསཔ་ཅིག་འདི་ཡང་རྒེད་འོག་སྤ་རོ་བསམ་རྩེ་ཚུ་ནང་ལུ་ཕྱག་ཞུ་འབདཝ་ད་ལུ་ཅིག་ནཱ་གིས་མི་མང་ལུ་ཞུ་གནང་སྟེ་ཅིག་ཏེ་རྒྱལ་ཡོངས་ཚོགས་སྡེ་གི་ཏེ་ཁྲིམས་བཟོ་ལོགས་ཅིག་ཁ་ལས་ཅིག་བསྐྱར་ཞིབ་མི་སེར་དང་འབྲེལ་མཐུད་འབད་དེ་གིས་སྦེ་ཏེ་འདི་ནང་གི་སྟབས་བདེ་མ་བདེ་ཚུ་ཏེ་ཚོགས་ཁང་དང་ཏེ་གཞུང་ཏེ་སྤྱི་ཚོགས་ནང་ལུ་ཞུ་ནི་གི་གོ་འདི་གནམ་མེད་ས་མེད་ཏེ་འགན་ཁུར་སྦོམ་ཅིག་ཨིན་པའི་གི་ཏེ་འདི་བཟུམ་སྦེ་ལོ་རྒྱུས་ཞུ་གནང་སྟེ། ཁྱོད་ར་གིས་ད་ལོ་བདུན་དེ་ཅིག་གི་ནང་ལུ་ཕྱག་ཞུ་སྡོད་པའི་གི་ནམ་དུས་འདི་ནང་ལུ་མི་སེར་ཚུ་ལུ་དཀའ་སྡུག་སྟབས་མ་བདེཝ་དཀའ་ངལ་མང་ཤོས་ཏེ་གནད་དོན་དང་གཙོ་རིམ་སྒྲིག་སྟེ་འབད་བ་ཅིན་ག་ཅི་བཟུམ་ཅིག་བྱུང་སྟེ་གིས་སྦེ་ཏེ་ད་ལྟོ་བར་ན་ཡང་ཏེ་ལེགས་ཤོམ་ཅིག་སྦེ་སེལ་མ་ཚུགས་པར་དེ་སྦེ་མཐོང་ཅི་ག་ལགས། ལགས། ད་འདི་ནང་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། གནམ་མེད་ས་མེད་སྦོམ་སྦེ་སྟབས་མ་བདེཝ་འདི་མ་མཇལ་ཟེར་ཞུ་ནི་ཨིན་ལགས། ཏེ་ད་ལཱ་འབད་བའི་གི་ནམ་དུས་ལུ་ཏེ་ཨ་ཙི་རེ་སྟབས་མ་བདེཝ་འདི་ཐོནམ་མས་ལགས། དེ་འདི་ད་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ད་ཐད་ཐད་སྐབས་ས་གི་སྐོར་ལས་ཨིན་པས་ལགས། ད་ས་འདི་དཔེར་ན་འབད་བ་ཅིན་ད་ང་བཅས་ར་གཞུང་འབྲེལ་གྱི་དོན་དུ་སྦེ་ཏེ་ད་སྣུམ་འཁོར་གྱི་ལམ་ཅིག་སེལ་ནི་འབད་རུང་ད་གཞུང་གིས་ཏེ་དབང་པ་ཅིན་ག་རི་ལམ་ད་ག་རི་གི་ལམ་ཨིན་པས་ལགས། སྣུམ་འཁོར་གྱི་ལམ་འདི་སེལ་བའི་སྐབས་འདི་ལུ་ད་ཨ་ནི་གི་ས་གི་ཚབ་མ་སྤྲོད་ནི་གི་དོན་དག་ལས་གཞུང་ལས་ཏེ་མགྱོགས་སུ་ཅིག་སྦེ་ཐོབ་མ་ཚུགས་པའི་གི་དཀའ་ངལ་འདྲཝ། ད་ང་བཅས་ཀྱི་མི་སེར་འདི་ཚུ་གིས་ཏེ་ད་དཀའ་སྡུག་ངོ་མ་ར་ཟེར་རུང་ཨ་ནི་བཟུམ་གྱི་འདི་ཚུ་ཨིན་ལགས། ད་ཁོང་གིས་ཐད་ཐད་ང་བཅས་ཀྱི་རྒེད་འོག་ནང་ལུ་འོང་འདི་བཟུམ་གྱི་སྟབས་མ་བདེཝ་གི་ཏེ་ཐད་ཐད་སྐབས་འདི་ཏེ་ད་ང་ར་ད་ཅི་ཨ་ཙི་གོང་ལུ་ཞུ་ནི་གི་བརྗེད་སོཔ་མས་ལགས། ཏེ་ཅིག་ཏེ་མི་སྡེ་ནང་ལས་ཕར་ཏེ་ཨ་ཙི་རེ་སྟབས་བདེཝ་མ་བདེཝ་འདི་ཏེ་ཨ་ཙི་རེ་རྩོད་རྙོག་འདི་ཚུ་བྱུངམ་མས་ཟེར་ཞུ་ནི་ལགས། བཟའ་ཚང་ནང་ལུ་སྟབས་མ་བདེཝ་གི་ཁྱིམ་ཚང་དང་རི་ནང་དུ་སྟབས་མ་བདེཝ་འདི་གི་ད་འདི་ཚུ་མ་པ་ངོ་མ་འདི་འདི་རོགས་ད་རྒེད་འོག་ནང་ལུ་བཙག་འཐུ་ལས་གྲུབ་མི་གི་ད་རྒེད་འོག་གི་མི་སྡེ་འགོ་ཁྲིདཔ་ཚུ་གིས་ཏེ་མཛདཔ་ཨིན་ལགས། ད་རྩོད་རྙོག་འདི་ཚུ། ཏེ་ཨིན་རུང་ཡང་ད་ང་བཅས་ཀྱི་དཀའ་ངལ་འདི་ད་ཁྲིམས་བཟོ་གི་ནང་ལུ་བཅའ་མར་གཏོགས་ནི་ཅིག་འབད་འབདཝ་ད་ལུ་ཁོང་གི་དཀའ་ངལ་ཡང་ང་བཅས་ཀྱིས་ད་ཧ་གོ་ནི་འདི་གིས་ཏེ་ད་ལྟོ་ཞུ་དགོཔ་ཐོན་མི་འདི་ཅིག་ཨ་ནི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། ད་རྩོད་རྙོག་འདི་ཚུ་སེལཝ་ད་ཡང་ཏེ་ད་ཐད་ཐད་སྐབས་ད་ང་བཅས་ར་མི་སྡེ་ནང་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་ད་སྟབས་མ་བདེཝ་ཅིག་འདི་ག་ཅི་ཡོད་ཟེར་བ་ཅིན་ད་ཁྲིམས་འདི་ང་བཅས་ར་མི་རེ་རེ་བཞིན་དུ་ལུ་ཐོབ་དབང་ཡོད་ཟེར་མི་ཅིག་ཨ་ཙི་ཅིག་གོ་བ་བརྡ་སྤྲོད་འཕྲོད་མ་ཚུགསཔ་བཟུམ་སྦེ་གི་གནས་སྟངས་གུ་ང་ར་གིས་ད་ཨ་ནི་སྦེ་མཇལ་ཡི་ཟེར་ཞུ་ནི་ལགས། ལགས། ད་གལ་སྲིད་ང་ར་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཏེ་ད་ང་ར་གིས་ཏེ་ངོ་མ་ར་ད་བརྩོན་ཤུགས་ཏེ་ད་ང་བཅས་ར་གོ་བ་བརྡ་སྤྲོད་འབད་ནི་གི་ད་ཁྲིམས་ག་ཅི་བཟུམ་ཅིག་གསརཔ་ཅིག་བརྩམས་ཏེ་འབད་རུང་བསྐྱར་ཞིབ་ག་ཅི་བཟུམ་ཅིག་མཛད་དེ་འབད་རུང་བསྒྱུར་བཅོས་ག་ཅི་བཟུམ་ཅིག་ཏེ་ཐོན་ཏེ་འབད་རུང་ཐད་ཀར་ད་ང་བཅས་མི་སྡེ་ནང་ལུ་ཏེ་མི་སེར་ལུ་གོ་བརྡ་སྤྲོད་དགོཔ་འདི་ཁག་ཆེ་བས་ལགས། ད་ཁོང་གིས་ང་ར་ད་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ད་ང་ཧེ་མ་སྤ་རོ་རྫོང་ཁག་ནང་ལུ་ཕྱག་ཞུ་སྦེ་སྡོད་པའི་སྐབས་འདི་ལུ་ལོ་གཅིག་ནང་ལུ་རྩོད་རྙོག་ཉུང་ཤོས་200 300ཨ་ནི་སྦེ་འོང་མི་གི་ཐོ་ཡོད་ལགས། ད་ང་ར་ཨི་ཤར་ཕྱོགས་རྫོང་ཁག་ལས་འབད་འབདཝ་ད་ང་བཅས་ར་ཕར་གྱི་གནས་སྟངས་འདི་ཚུ་དྲིས་སྦེ་བལྟཝ་ད་ལུ་ལོ་གཅིག་གི་ནང་འཁོད་ནང་ལུ་ཏེ་ཡོདཔ་ཅིག་ཧ་ལམ་ཁལ་ལྷགཔ་ཅིག་འོང་པ་ཅིན་ཏེ་དྲག་པའི་གྲལ་ཁར་ཨིན་པས་ལགས་རྩོད་རྙོག་འདི་ཚུ་ལགས། ཏེ་ད་ཨ་ནི་འདི་ད་ལོགས་ཅིག་ཁ་ལས་བལྟ་བ་ཅིན་ད་མི་གིས་ཨ་ནི་སྦེ་སླབ་མས་པ་ལགས། རྩོད་གཞི་དང་བསླབ་གཞི་འདི་ཚུ་མངམ་སྦེ་ཐོན་པ་ཅིན་ཏེ་གནམ་མེད་ས་མེད་ཕུང་ཡོད་པའི་བློ་སྦེ་ཨ་ནི་སྦེ་བརྩིཝ་མས་པ་ལགས། དེ་འབདཝ་ད་ང་ར་གིས་ཧ་གོ་ཐངས་བལྟཝ་འདྲཝ་ཅིག་འབད་བ་ཅིན་ད་ང་ར་གིས་འདི་ཨ་ནི་སྦེ་ཧ་གོ་ཡི་ལགས། ད་ནཱ་རྩོད་རྙོག་མངམ་སྦེ་ཐོན་དགོ་མི་གི་གནད་དོན་འདི་ད་ཁོང་ཕུང་ཆེཝ་ལས་མེན་པར་ཞིན་ན་ད་ཁོང་གིས་ཁྲིམས་ལུགས་འདི་ཧ་གོ་ནི་འདི་གིས་ད་ཁོང་ར་གིས་གདོང་བཟང་སྟེ་གིས་སྦེ་ཏེ་རྩོད་རྙོག་སེལ་བར་གདོང་ཁར་བཅར་བའི་གི་བློ་ཨིན་པས་ཟེར་ཞུ་ནི་ལགས། ད་ང་བཅས་ཕར་ཤར་ཕྱོགས་ཁ་ཐུག་ལུ་ད་ཏེ་གཞན་མཐའ་ཟུར་གྱི་ཏེ་རྒེད་འོག་ཚུ་ནང་ལས་ཕར་ཏེ་རྩོད་རྙོག་ཉུང་སུ་ཅིག་སྦེ་ཐོན་དགོ་མི་གི་ཏེ་དོན་དག་ངོ་མ་འདི་ར་ཏེ་ཁོང་གིས་ཁྲིམས་ལུགས་ལེགས་ཤོམ་ཅིག་ཧ་མ་གོ་ཁོང་ར་ལུ་ཐོབ་དབང་ཡོད་ཟེར་མི་ཅིག་མ་ཤེས་པ་ལས་བརྟེན་ཏེ་གིས་སྦེ་ཏེ་ཁོང་གིས་གདོང་ཁར་བཟང་སྟེ་གིས་སྦེ་ཏེ་རང་གི་རྩོད་རྙོག་འདི་སེལ་བར་ཤེས་མ་ཚུགས་པའི་གི་རྟགས་མཚན་ཅིག་མེན་ན་ཟེར་ང་ར་གིས་དེ་སྦེ་ཧ་གོ་ཡི་ཟེར་ཞུ་ནི་ལགས། ལགས། ད་ཅི་ནཱ་གི་ད་ངོ་སྤྲོད་ཀྱི་འདི་ནང་ལས་ད་དྲངས་ཏེ་གིས་སྦེ་ཅིག་ཨ་ནི་དྲི་བ་ཨ་ནི་ཞུ་དགོ་ནི་མས་ལགས། ཅིག་ད་ང་ར་གི་རང་ཅག་གི་བསམ་འཆར་ཨིན། ང་གིས་འདི་གོ་བ་ག་དེ་སྦེ་ལེན་སྨོ་ཟེར་བ་ཅིན་ཏེ་ནཱ་གིས་ཧ་ལམ་ཏེ་མཐོ་རིམ་ཤེས་ཚད་མཐར་འཁྱོལ་ཏེ་སྦེ་ཞི་གཡོག་ནང་ལས་མཐར་འཁྱོལ་ཏེ་གིས་སྦེ་ཏེ་རྒེད་འོག་བདག་སྐྱོང་འགོ་དཔོན་སྦེ་ཕྱག་ཞུ་བའི་གི་མཐའ་མ་ལུ་ད་རུང་ཏེ་ཨོ་སི་ཀྲོ་ལི་ཡ་རྒྱལ་ཁབ་ནང་ལུ་ཏེ་དེ་བཟུམ་མའི་གི་ཆོས་ཡོན་ཏན་སྦྱང་ནི་གི་གོ་སྐབས་ཐོབ། དེ་གི་ཤུལ་ལས་ལོག་སྟེ་ཨམ་སྲུ་གི་ཞོར་ལུ་སྦེ་ཏེ་གོ་སྐབས་ཐོབ་སྦེ་ལོ་བཞི་དེ་རེ་ཏེ་ཕྱིའི་རྒྱལ་ཁབ་ནང་ལུ་འགྱོ་སྟེ་གིས་འབད་རུང་ལོག་སྟེ་ལྷོད་པའི་སྒང་ལས་གཞུང་ལུ་ཕྱག་ཞུ་ནི་མེན་པར་ཏེ་རྒྱབ་འགལ་བཟུམ་ཅིག་སྦེ་ལགས། ཏེ་ཞབས་ཏོག་མེན་པར་ཞབས་འདྲེན་བཟུམ་ཅིག་སྦེ་ཏེ་དེ་སྦེ་ཐོན་ཏེ་གིས་སྦེ་ད་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་འདི་ཏེ་ག་ར་ད་ང་ར་གནམ་མེད་ས་མེད་ཧེ་མ་ལས་སྤྲོ་བ་འདི་དེ་བཟུམ་སྦེ་གོ་ཤེས་ངེས་ཤེས་ལྟ་རྟོག་ཚུ་སྤུན་ཆ་ཚུ་གིས་དེ་སྦེ་སླབ་མས་ཟེརཝ་ད་ལུ་ཨ་ཙི་ཙི་བཏང་མ་ཐོནམ་བཟུམ་སྦེ་ཨ་ནི་འབདཝ་ད་ལུ་སྤྱིར་བཏང་ཚོར་སྣང་མི་གིས་ག་དེ་འབད་ནི་མས་ཟེར་བ་ཅིན་ད་ཧེ་མ་ཕྱག་ཞུ་ཡི། དེ་གི་ཤུལ་ལས་ཨོ་སི་ཀྲོ་ལི་ཡ་ཟེར་ག་ལས་ག་ཅི་འབྲུག་རྒྱལ་ཁབ་ནང་ལུ་ག་དེ་བིང་སྟེ་མེན་ན་ནཱ་གིས་མཁྱེན། ཨ་ནི་འབདཝ་ད་ད་རེས་ང་ཐོབ་རུང་བཏུབ་མ་ཐོབ་རུང་ང་ར་རྒྱུ་དཔེ་ཤ་ལང་སྦེ་ཡི་ཟེར་བའི་གི་ད་དེ་བཟུམ་མའི་གི་ཏེ་ད་ལོག་འགྱོ་ནི་གི་ཉེན་ཁ་འདུག། འདི་ག་དེ་སྦེ་སྨོ་ལགས། ལགས་བཀའ་དྲིན་ཆེ་ལགས། ད་ནཱ་གིས་གསུངས་དོ་བཟུམ་སྦེ་ཏེ་མེན་ཟེར་ཞུ་ནི་ལགས། ཏེ་ང་ར་ཁ་ཐུག་ལས་ད་གསལ་ཏེ་ཞུ་བ་ཅིན་ཏེ་ད་ང་ར་མར་ཆོས་ཡོན་ཏན་ལྟ་བར་འགྱོ་བའི་སྐབས་འདི་ལུ་ད་ང་གཞུང་གིས་སྦེ་ཏེ་ཨ་ནི་ཟེར་རུང་བཏང་ཐོག་ལས་ཏེ་སི་ཀོ་ལར་ཤིབ་ཀྱི་ཐོག་ཁ་ལས་སྦེ་འགྱོ་འགྱོཝ་མེན་ཟེར་ཞུ་ནི་ལགས། ལགས། ད་ང་ར་གིས་ཏེ་རྩ་སྒྲིག་སྟེ་སྦེ་ཏེ་ང་ར་གིས་ཐབས་ཤེས་གནས་སྐབས་སྒྲིག་སྟེ་སྦེ་ཏེ་འགྱོ་འགྱོཝ་ཨིན་ཟེར་ཞུ་ནི་ལགས། དེ་སྒང་དེ་སྦེ་འགྱོཝ་ད་ལུ་ཏེ་ད་གཞུང་ལས་ཆུ་ཊི་མ་ཐོབ་པ་ལས་བརྟེན་ཏེ་སྦེ་ཏེ་དངུལ་ཕོགས་མེད་པའི་གི་ཆུ་ཊི་སྨོ་ལགས། ད་ལགས། ངལ་གསོ། ད་ཨ་ནི་སྦེ་ཞུ་སྦེ་འགྱོ་འགྱོཝ་ཨིན་ཟེར་ཞུ་ནི་ལགས། ད་དེ་གི་ཤུལ་ལས་ད་རུང་ཐེབས་སྡོད་དགོ་པ་ཅིན་ཏེ་གཞུང་ལས་ཆུ་ཊི་ཐོབ་ག་ཅི་ལོ་ལགས། ད་ངལ་གསོ་ཐོབ་ཐངས་མིན་འདུག་པ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་དགོངསམ་ཞུ་དགོཔ་ཐོན་སྦེ་ཏེ་དགོངསམ་ཞུ་ཞུཝ་ཨིན་ཟེར་ཞུ་ནི་ལགས། ཏེ་མ་གཞི་གཞུང་ལུ་ད་ཕྱག་ཞུ་དགོཔ་མནོ་མེདཔ་འདི་རྩ་ལས་མེན་ཟེར་ཞུ་ནི་ལགས། ཏེ་ད་དེ་ཚེ་ང་ནཱ་བུ་ཚུ་ཏེ་ཨ་ནི་གསུང་གྲོས་ཕུལ་ཐངས་མཇལ་ཡི་ཟེར་ཞུ་ནི་ལགས། དེ་སྒང་ཡང་ནཱ་གིས་དྲི་བ་ཚུ་གསུང་གནང་སྟེ་ལགས། ཏེ་ཕྱག་ཞུ་དགོ་པ་ཅིན་ཏེ་ད་ག་ཅི་གི་ཐད་ལས་ཕྱག་ཞུ་ར་ཞུ་དགོ་པའི་གྲལ་ཁར་བརྩི་དགོ་ཟེར་ད་ནཱ་ཨ་ནི་བཟུམ་ཅིག་གི་དྲི་བ་ར་ཨིན་དོ་བཟུམ་ཅིག་འདུག། ལགས་ལགས། ཧ་གོ་ཐངས་འབད་བ་ཅིན་ལགས། ལགས། ཏེ་ད་མ་གཞི་འདི་ནཱ་གིས་གསུང་དོ་བཟུམ་སྦེ་ད་འབྲུག་རྒྱལ་ཁབ་ནང་ར་ལོག་ལྷོད་ཞིནམ་ལས་ད་ཕྱགམ་ཅིག་ཕྱག་སྟེ་འབད་རུང་ག་ཅི་ཅིག་གི་ལཱ་ཅིག་འབད་དེ་འབད་རུང་ཏེ་གཞུང་ལུ་ཕྱག་ཞུ་བའི་གྲལ་ཁར་བརྩི་དགོ་ཟེར་ཞུ་ནི་ལགས། དེ་འབདཝ་ད་ད་རྒྱལ་ཡོངས་ཚོགས་སྡེ་ནང་ར་བཅའ་མར་གཏོགས་ཏེ་གིས་སྦེ་ཕྱག་ཞུ་དགོ་པས། ཏེ་ང་ར་གིས་དང་འདོད་བསྐྱེད་དགོ་པའི་གི་དམིགས་ཡུལ་འདི་ར་ཏེ་ད་ང་ར་གིས་ད་དཔེ་སྦེ་བཞགཔ་འདྲཝ་ཅིག་འབད་བ་ཅིན་ང་བཅས་ར་གཟུགས་ཀྱི་ཡན་ལག་གི་ནང་ལས་ཏེ་ཁ་འདི་ཡན་ལག་ག་ར་ཁག་ཆེ་བས་ལགས། དེ་འབདཝ་ད་འདི་གི་ནང་དོན་ཉིད་ལས་ཏེ་ང་ར་གི་མནོ་ཐངས་ཨིན་ལགས། ཏེ་ལྟ་བའི་གི་མིག་ཏོ་འདི་ར་ཏེ་དབང་པོ་གི་ནང་ལས་ཁག་ཆེ་ཤོས་ཅིག་སྦེ་ཏེ་ལྟ་བའི་གི་མིག་ཏོ་འདི་བརྩི་དོ་ཟེར་ཞུ་ནི་ལགས། ད་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དགོ་མི་འདི་ད་ང་བཅས་ར་རྒྱལ་ཁབ་ཀྱི་སྲིད་བྱུས་དང་ལམ་ལུགས་ག་ཅི་གི་ཐད་ཁར་ལས་འབད་དེ་འབད་རུང་ཕྱག་ཞུ་ཐངས་ལྷམ་པ་མ་འདྲཝ་ལེ་ཤ་ཡོད་པའི་གི་ནང་ལས་ཏེ་ད་ཁྲིམས་བཟོ་འདི་གི་ཐད་ཁར་ལྷོདཔ་ད་ང་བཅས་ར་ད་བདེ་སྐྱིད་ཀྱི་རྩ་བ་ཏེ་ཁྲིམས་འབད་ནི་འདི་གིས་ཏེ་ད་ལྟ་བའི་གི་མིག་ཏོ་བཟུམ་ཅིག་སྦེ་ཏེ་ཁག་ཆེ་བའི་གི་ནང་ལས་ཁག་ཆེཝ་སྦེ་ཏེ་གདམ་ཁ་འབད་དེ་གིས་སྦེ་ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཁྲིམས་བཟོ་ནང་ལུ་བཅའ་མར་གཏོགས་དགོ་མི་གི་དམིགས་ཡུལ་འདི་ཏེ་གཅིག་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ལགས། ཏེ་ཅིག་ད་ལྟོ་ད་གིས་མི་མང་ལུ་ཞུ་དེས། ཏེ་མང་ཤོས་ཅིག་ཏེ་ལྟ་བའི་གི་དབང་པོ་གི་ཁག་ཆེ་བའི་གི་གྲས་ལས་ལྟ་བའི་མིག་ཏོ་འདི་ར་ཏེ་ཁག་ཆེ་ཟེར། ཏེ་འདི་ཡང་ག་ཅི་སྨོ་ཟེར་བ་ཅིན་ང་བཅས་ར་རྒྱལ་ཁབ་དང་ཞི་བདེ་གི་རྩ་བ་འདི་ཁྲིམས་ར་ཨིན་ཟེར། ཏེ་ཁྲིམས་ཨིན་ཟེརཝ་ད་ལུ་ད་ཁྱོད་ར་གིས་ད་ལྟོ་རྫོང་ཁག་ནང་ལུ་རྒེད་འོག་ཚུ་ནང་ལས་ཕར་ཏེ་གོམས་འདྲིས་ལྟ་སྐོར་རེ་འགྱོ་འགྱོཝ་འོང་ལགས། ཨ་ནི་འབདཝ་ད་ལུ་དེ་ནང་ལུ་མི་སེར་ཚུ་ལུ་ནཱ་གིས་ཏེ་བརྡ་སྤྲོད་དང་གོ་བ་བརྡ་སྤྲོད་ཚུ་ག་དེ་སྦེ་ར་ཏེ་འབད་བྱིན་དོ་ག་ཟེར་ལགས། ཏེ་མི་སེར་ཚུ་གིས་ད་ང་བཅས་ཀྱི་འགན་ཁུར་འདི་ཁྲིམས་དང་བསྐྱར་ཞིབ་ཙམ་ཅིག་ཨིན་ཟེར་བ་ཅིན་མི་སེར་གྱིས་ཏེ་ཧ་གོ་སྟེ་གིས་ཡོད་ག་མེད་ག་ང་བཅས་ཞུ་ནི་མེད། ངོས་ལེན་ཅིག་ལེགས་ཤོམ་འདུག་ག་ཟེར་ལགས། ཏེ་ག་ཅི་སྦེ་ཟེར་བ་ཅིན་ང་བཅས་ར་དམངས་གཙོ་གི་གཞུང་ཏེ་2008ལས་གཞི་བཙུགས་འབད་བའི་གི་ནམ་དེ་ལས་མང་ཤོས་ཅིག་ང་བཅས་མི་སེར་གྱི་སེམས་ཁར་འདི་ཁས་བླངས་འདི་ལུ་ར་རག་ལསཔ་བཟུམ་སྦེ། ཏེ་ག་དེ་སྦེ་འདུག་ལགས་ནཱ་གི་རྫོང་ཁག་ནང་ལུ། ལགས། ད་ཕྲང་སྟེ་ར་ཞུ་བ་ཅིན་ད་ལྟོ་ང་ར་གནམ་མེད་ས་མེད་དུས་ཚོད་མངམ་སྦེ་མ་ཐོབ་པ་ལས་བརྟེན་ཏེ་གིས་སྦེ་ཏེ་ང་གིས་གོམས་འདྲིས་ལྟ་སྐོར་ནང་ཡང་ཏེ་རྒེད་འོག་ང་བཅས་བཀྲ་ཤིས་གཡང་རྩེ་རྫོང་ཁག་ཅིག་ནང་ལུ་རྒེད་འོག་བརྒྱད་ཡོད་ལགས། ཏེ་རྒེད་འོག་བརྒྱད་ག་ར་ད་ལྟོ་ལྷོད་མ་ཚུགས་ཟེར་ཞུ་ནི་ལགས། ཏེ་རྒེད་འོག་བཞི་དེ་ཅིག་གིས་མ་ལྷོད། ཏེ་ང་ར་གིས་མི་སེར་འདི་ཚུ་གཅིག་ཁར་ལུ་འབྲེལ་བ་འཐབ་སྟེ་ཁོང་ལུ་དེ་སྦེ་བསམ་འཆར་བཀོདཔ་ད་ལུ་ད་ང་བཅས་ངོ་མ་ར་ད་འགན་འཁྲི་འདི་ཏེ་ཁོང་ལུ་གོ་བརྡ་སྤྲོད་དགོཔ་འདི་ཁག་ཆེ་བས་ལགས། ཁོང་གིས་ཡིད་ཆེས་བསྐྱེད་དགོ་པ་ཅིན། ད་ང་ར་གིས་ཁྲིམས་བཟོ་དང་བསྐྱར་ཞིབ་རྐྱངམ་ཅིག་སྦེ་ཏེ་ཁོང་ལུ་གོ་བརྡ་སྤྲོད་མ་འབད་ཟེར་ཞུ་ནི་ལགས། ད་ང་བཅས་ཀྱི་འགན་འཁྲི་གི་ནང་ལས་གཅིག་ཏེ་ད་ཨ་ནི་གཞུང་གི་འདས་པའི་གི་གཞུང་འབད་རུང་ད་ལྟོ་གཞུང་ག་ཅིག་དབུ་བརྙེས་ཏེ་གིས་འབད་ར་འབད་རུང་ད་ཁོང་གི་ཁས་བླངས་གསལ་བསྒྲགས་འདི་ཚུ་ཏེ་འབད་ནི་འདུག་པ་ལགས། ད་འདི་ཚུ་ཏེ་འགྲུབ་དང་མ་འགྲུབ་ཀྱི་ཏེ་འགན་འཁྲི་འདི་ཏེ་ང་བཅས་རྒྱལ་ཡོངས་ཚོགས་སྡེ་ལུ་ཕོགཔ་ཨིན་ཟེར་ཞུ་ནི་ལགས། ད་ཁོང་ལུ་ང་བཅས་ཀྱིས་ད་ང་བཅས་ལུ་འཛིན་སྐྱོང་གི་དབང་ཚད་མེད་ཟེརཝ་ཅིག་ད་ཁོང་ལུ་ཕན་མི་ཐོགས་ནི་མས་ཟེར་བའི་གི་མནོ་བསམ་བཏང་ནི་གི་ཉེན་ཁ་འདུག་པ་ལགས། ད་ཨ་ནི་འདི་ང་གིས་གོ་བརྡ་སྤྲོད་དོ་ཟེར་ཞུ་ནི་ལགས། ད་ང་བཅས་ལུ་ཐད་ཀར་གྱི་ད་འཛིན་སྐྱོང་དང་ཏེ་རྒྱལ་ཁབ་ཀྱི་དཔལ་འབྱོར་ཡར་འཕེལ་བཏང་ནི་གི་དབང་ཚད་མེད་དེ་འབད་རུང་ཏེ་དེ་འབདཝ་ད་ད་གཞུང་གི་ཁ་ཐུག་ལས་ཏེ་ཁས་བླངས་འདི་ཚུ་འབད་མི་འདི་ཚུ་ཏེ་ང་བཅས་ཁ་ཐུག་ལས་ཏེ་ཐད་ཀར་དུ་མཛད་དང་མ་མཛད་ག་ཏེ་ཁོང་གིས་མཛད་དེ་འབད་རུང་དུས་ཚོད་ཁར་ལུ་མཇུག་བསྡུ་ནི་གི་འཆར་གཞི་འདི་ཚུ་དུས་ཚོད་ཁར་ལུ་བསྡུ་དེས་ག་མ་བསྡུ་དེས་ག་ཏེ་ཁོང་གིས་ཁས་བླངས་གསལ་བསྒྲགས་འདི་ཚུ་ཏེ་ག་དེ་སྦེ་ར་མཛདཔ་ཨིན་ན་ཏེ་འདི་ཚུ་ང་བཅས་ཀྱིས་ཏེ་མི་སེར་ལུ་གསལ་སྟོན་འབད་ནི་གི་འགན་འཁྲི་འདི་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ད་གལ་སྲིད་ད་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཏེ་ད་རྒྱལ་ཡོངས་ཚོགས་སྡེ་གི་འགན་འཁྲི་མས་པ་ལགས། ད་ཨ་ནི་འདི་ཚུ་ང་བཅས་ཀྱིས་ཏེ་གོ་བརྡ་སྤྲོད་དོ་ཟེར་ཞུ་ནི་ཨིན་ལགས། ལགས། ད་ཅི་ག་ར་ལུ་འཕྲོ་མཐུད་དེ་ཅོག་ར་འཐདཔ་སྦེ་ཞུ་དོ་བཟུམ་སྦེ་ར་ལགས། ཅིག་ཏེ་ད་རེས་ནངས་པ་མང་ཤོས་ཅིག་གིས་ར་སླབ་ནི་འདི་ཏེ་ང་བཅས་ར་གི་རྒྱལ་ཡོངས་ཚོགས་སྡེ་འདི་ག་ནི་ཡང་དབུ་འཕང་མཐོ་བའི་གི་ཏེ་ཁྲིམས་བཟོ་དང་བསྐྱར་ཞིབ་ཀྱི་ཚོགས་ཁང་འདི་ད་དཔེ་བསམ་མེད་དེ་མངོན་པ་མཐོ་བའི་གི་ཚོགས་ཁང་ཅིག་ཨིན་ཟེར། ཏེ་དེ་ལས་མི་སེར་དང་གཅིག་ཁར་གྲོས་བསྟུན་དང་མི་སེར་དང་གཅིག་ཁར་ལུ་བསྟུན་གྲོས་འབད་དེ་གིས་སྦེ་ཏེ་སྟབས་བདེ་མ་ཚུ་སེལ་ཐབས་ཀྱི་ཏེ་ཚོགས་ཁང་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན་ཟེར་ར་དེ་སྦེ་ར་ཞུ་མས། ལོགས་ཅིག་ཁ་ལས་འབད་བ་ཅིན་མང་ཤོས་ཅིག་གིས་ད་མི་ཚུ་གིས་དེ་སྦེ་ར་སླབ་ཨིན་མས་ལགས། ཐོབ་རིམ་པ་ཐོབ་གོ་ས་ཟེར། འདི་ཐད་རི་བ་རི་ཨིན་ན་མེན་ན་ང་བཅས་ཀྱིས་ཞུ་ནི་མེད། ཏེ་ནཱ་གི་ཁ་ཐུག་ལས་ཏེ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ཏེ་འདི་མེན་ཟེར་བ་ཅིན་ཏེ་ནཱ་གི་ཁ་ཐུག་ལས་འདི་ནང་ར་འཛུལ་ཞུགས་འབད་དེ་གིས་སྦེ་འབད་དགོཔ་མིན་འདུག། གཞན་མི་གི་ཕྱག་ཞུ་ཐངས་ད་ཅི་ང་ཞུ་དོ་བཟུམ་སྦེ་ར་ལེ་ཤ་ར་འདུག་ཏེ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་ཐོབ་དང་རིམ་པ་ལུ་རྐྱངམ་ཅིག་བལྟ་སྟེ་མེན་ཟེར་ཞུ་ནི་ལགས། ད་མི་ནོར་རི་མི་གཅིག་བྱ་སྤུ་རི་མི་གཅིག་ཟེར་སླབ་དོ་བཟུམ་སྦེ་ཏེ་ད་ང་བཅས་བཅའ་མར་གཏོགས་མི་ལེ་ཤ་ཡོད་པའི་གི་སྦུག་ལས་ཏེ་དེ་སྦེ་འོང་སྲིད་ཟེར་ཞུ་ནི་ལགས། དེ་འབདཝ་ད་ང་ར་གི་ཐད་ཁར་ད་ཐད་ཀར་དུ་ཞུ་འདྲཝ་ཅིག་འབད་བ་ཅིན་དམ་ཚིག་དཔང་བཙུགས་ཀྱི་ཐོག་ལས་ཏེ་རྩ་བ་གསུམ་ལུ་ཕྱག་ཅིག་ཞུ་ཚུགས་པ་ཅིན་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་ཨིན་མས་ཟེར་ལགས། ཏེ་བཙག་འཐུ་གི་ང་བཅས་རའི་རྒྱལ་ཁབ་འདི་དམངས་གཙོ་གི་རིང་ལུགས་ཅིག་གུ་ཏེ་ཐུག་ཚར། དེ་ཐོག་ཁ་ལུ་ད་དམངས་གཙོ་གི་རིང་ལུགས་འདི་ཏེ་མི་དབང་མངའ་བདག་རིན་པོ་ཆེ་གིས་ཐུགས་གཏད་དེ་གིས་སྦེ་ཏེ་ང་བཅས་མི་སེར་ལུ་གནང་ཚར་ཚརཝ་ཨིན་པས་ལགས། ད་ང་བཅས་ཀྱིས་བཅའ་མར་མ་གཏོགསཔ་འདྲཝ་ཅིག་འབད་བ་ཅིན་ཏེ་ད་ད་ལྟོ་གི་ བཙག་འཐུ་ལས་གྲུབ་སྟེ་ཡོད་མི་འདི་ཚུ་དགོངསམ་ཞུ་ནི་གི་ཐད་ཁར་ལུ་ལྷོད་ཚརཝ་མས་ལགས། ད་གཅིག་མེན་གཅིག་གིས་ཕྱག་ཞུ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་ཉེན་ཁ་འདི་ག་ཏེ་མཐོངམ་སྨོ་ཟེར་བ་ཅིན་ད་ང་བཅས་བཟུམ་ལྕོགས་གྲུབ་ཡོད་མི་ད་འདེམས་ངོ་འདི་ཚུ་གིས་ད་གདོང་ཁར་མ་འཐོནམ་འདྲཝ་ཅིག་འབད་བ་ཅིན་ཏེ་ད་ལྕོགས་གྲུབ་མེད་མི་ཅིག་བཙག་འཐུ་གྲུབ་ར་གྲུབ་དགོ་ནི་མས་པ་ལགས། ད་བཙག་འཐུ་མ་གྲུབ་པར་བཀོ་བཞག་པ་ཅིན་ཏེ་དམངས་གཙོ་གི་རིང་ལུགས་ལས་འགལ་ནི་མས། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འགྲུབ་མི་ཚུགས་ནི་མས། ཏེ་ཨ་ནི་འབདཝ་ད་ལུ་ད་ང་ར་གི་འདི་ཐོབ་ཐང་རིམ་པ་ལུ་བལྟ་སྟེ་མེན་ཟེར་ཞུ་ནི་ལགས། ད་རང་སྡེ་རྐྱབ་དོ་བཟུམ་སྦེ་འགྱོ་ནི་ཨིན་པས། ད་གཞན་དེ་ཅིག་ཐོབ་གོ་ས་དང་ཏེ་ཐོབ་ཐང་གི་ཏི་རུ་ལུ་རྐྱངམ་ཅིག་བལྟ་སྟེ་འབད་བ་ཅིན་ད་ལྟོ་ང་ར་མར་ཨོསི་ཊྲེ་ལི་ཡ་རྒྱལ་ཁབ་ལུ་སྡོད་པའི་སྒང་ལུ་ཏེ་ད་ལྟོ་ང་གི་ཆོག་ཐམ་ར་མ་རྫོགས་ཟེར་ཞུ་ནི་ལགས། ད་རུང་ལོ་གཅིག་དེ་ཅིག་གི་ཏེ་ཆོག་ཐམ་འདི་ད་ལྟོ་ཡོད་ཟེར་ཞུ་ནི་ལགས། ད་བར་ན་ཀོ་ལས་ཏེ་དེ་སྦེ་བཀོ་བཞག་སྦེ་འོང་དགོ་མི་འདི་ཏེ་རྒྱལ་ཁབ་ཀྱི་གནས་སྟངས་དང་ཏེ་ད་ང་བཅས་ར་དམངས་གཙོའི་རིང་ལུགས་ཀྱི་སྲིད་བྱུས་ལུ་བལྟ་སྟེ་གིས་སྦེ་ཏེ་ཁག་ཆེ་ཧིང་ལུ་བལྟ་སྟེ་གིས་སྦེ་ད་ཏེ་ང་བཅས་ལྕོགས་གྲུབ་ཡོད་མི་ནཱ་ཏེ་དུས་ཚོད་རན་མི་འདི་ཚུ་གིས་ཏེ་བཅའ་མར་མ་གཏོགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་དམངས་གཙོ་གི་གཞི་འགྱམ་འདི་ཏེ་ད་ལྟོ་གནམ་མེད་ས་མེད་སྒྲིང་སྒྲིང་མ་འགྱོ་བར་ད་ལྟོ་འགྱོ་བའི་སྒང་སྦེ་འདུག་པ་ལགས། གོང་འཕེལ་འགྱོ་བའི་སྒང་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ཙི་ཅིག་ང་བཅས་རའི་ཁ་ཐུག་ལས་ཏེ་ཆུང་ཀུ་ཅིག་འབད་རུང་ཡང་ཏེ་རྒྱལ་ཁབ་ལུ་ཕྱག་ཞུ་ཚུགས་པ་ཅིན་ཟེར་བའི་གི་ཏེ་བསམ་བློ་བཟང་པོ་གི་ཐོག་ཁ་ལས་འབད་ར་ཏེ་ཕྱག་ཞུ་ནི་འབད་ར་ཏེ་གདོང་ཁར་ཆ་ཁྱབ་ཨིན། ཏེ་ཐོབ་གོ་ས་རིམ་པ་ལུ་རྩ་ལས་མེན་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། ད་ཅི་ཡ་འདི་ཚུ་གནམ་མེད་ས་མེད་མིན་འདུག་ལགས། མཇུག་ར་ཅིག་འདི་ལགས། ད་སྤྱི་ཚོགས་དང་པ་མཇུག་བསྡུ་ཡི། ད་སྤྱི་ཚོགས་གཉིས་པ་མཇུག་བསྡུ་གི་སྦེ་ད་སྤྱི་ཚོགས་གསུམ་པ་གི་དོན་ལས་ད་བཙག་འཐུ་གི་རིམ་པ་འདི་ད་འགོ་བཙུགས་ནི་གི་ཏེ་ནམ་དུས་ལུ་ལྷོད་འབདཝ་ད་ལུ་ཏེ་དང་འདོད་ཅན་གྱི་མི་ངོམ་ཡང་ལེ་ཤ་ར་ཐོནམ་མས། ཨ་ནི་འབདཝ་ད་ལུ་ཁྱོད་བཀྲ་ཤིས་གཡང་རྩེ་རྫོང་ཁག་འདི་ནང་ལུ་ཡང་ཏེ་དང་འདོད་ཅན་གྱི་མི་ངོམ་ཚུ་ག་དེ་སྦེ་ར་ཐོན་ཏེ་ཡོདཔ་ཨིན་ན། ཁྱོད་ཀྱིས་ཏེ་ལོ་རྒྱུས་འདི་ཚུ་ག་དེ་སྦེ་གོ་ཡི་ག། ཏེ་ཧ་ལམ་འདྲ་ར་འདྲ་འདྲཝ་བཟུམ་ཅིག་འབད་བ་ཅིན་ཐེངས་རེ་བ་རེ་འདི་ཏེ་ལོགས་ཅིག་ཁ་ལས་ནཱ་ལས་ཞུ་ནི་བཅར་ནི་འབདཝ་ད་ལུ་ཏེ་མི་སེར་ལུ་གདམ་ཁ་ཨིན་ཟེར་ཏེ་ང་བཅས་བཟུམ་གྱི་གདོང་ཁར་མ་ཐོན་པ་ཅིན་ག་གིས་ཐོན་ནི་ཟེར་སླབ། ཏེ་ལོགས་ཅིག་ཁ་ལས་གདམ་ཁ་ཨིན་ཟེར་སླབ་ད་ལུ་ལོགས་ཅིག་ཁ་ལས་ཏེ་དང་འདོད་ཅན་མི་ངོམ་འདི་མངམ་དྲགས་འབད་བ་ཅིན་མི་སེར་མགུ་འཐོམ་བཅུག་སྟེ་གིས་སྦེ་ད་མ་འདི་ནང་ལུ་འཛོལ་བ་སྦོམ་ར་མི་ཐོན་ག་ཟེར་འདི་ཚུ་ཨ་ཙི་ཙི་ཐུགས་རྗེ་ཆེ། ལགས་ལགས། ད་ང་ར་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་ད་གོ་དོ་བཟུམ་ཅིག་འབད་བ་ཅིན་ཏེ་ཐད་ཀར་དུ་ག་ར་གཅིག་ཁར་ཏེ་མཇལ་མ་ཚུགས་ལགས། ཏེ་ང་ར་གིས་གོ་དོ་བཟུམ་ཅིག་འབད་བ་ཅིན་ད་ལྟོ་ཡོདཔ་ཅིག་ཧ་ལམ་བདུན་བརྒྱད་དེ་ཅིག་གི་ཏེ་ཡོད་པའི་གི་ལོ་རྒྱུས་སྦེ་ཨིན་པས་ལགས། ཏེ་ཏན་ཏན་སྦེ་ཞུ་མི་ཤེས་པས་ཟེར་ཞུ་ནི་ཨིན་ལགས། ཏེ་ད་མནོ་ཤེས་དང་མ་ཤེས་ཀྱི་ཁྱད་པར་ཅིག་ལས་ཀྱི་མ་གཏོགས་གཞན་དེ་ཅིག་ད་དེ་སྦེ་མགུ་འཐོམ་དགོཔ་འདི་མེད་ཟེར་མནོཝ་མས་ལགས། ད་ང་གཙོ་བོ་ར་ང་བཅས་ར་ད་ལྟོ་བཟུམ་གྱི་གོ་སྐབས་ཨིན་པས་ལགས། ནཱ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ད་ཨ་ནི་བཟུམ་གྱི་ང་བཅས་ཀྱི་གསལ་བཤད་ངོ་སྤྲོད་ཕུལ་ནི་གི་གོ་སྐབས་གནང་། ད་ཨ་ནཱ་གསལ་བོ་ད་ར་ཏེ་ཨ་ཙི་ཅིག་ཧ་གོ་ཚུགས་པས་ཟེར་ཞུ་ནི་ཨིན་ལགས། ད་ང་བཅས་དང་ཅོག་ར་འཐདཔ་སྦེ་ལགས། ང་ར་དང་ཅོག་ར་འཐདཔ་སྦེ་ཏེ་ང་བཅས་ཕར་རྫོང་ཁག་ཅིག་གི་ཏེ་འདེམས་ངོ་དང་འདོད་ཅན་གྱི་འདེམས་ངོ་འཐོན་མི་ཚུ་གི་ཁ་ཐུག་ལས་འབད་དེ་འབད་རུང་ཏེ་མི་སེར་ལུ་གོ་བརྡ་སྤྲོད་དགོཔ་འདི་ཁག་ཆེ་ལགས། ད་འཐོན་དགོ་པའི་གི་དམིགས་ཡུལ་དེ་ལས་རང་གི་ལཱ་དང་གཡོག་གི་ཉམས་མྱོང་དེ་ལས་ཤེས་ཚད་ཀྱི་ཐོག་ཁ་ལས་འབད་རུང་ད་ག་དེ་སྦེ་ཕྱག་ཞུ་ཚུགསཔ་ཨིན་ན། འདི་ཚུ་ཧིང་སངས་ས་སྦེ་ཏེ་མི་སེར་ལུ་ཤེསཔ་འདྲཝ་ཅིག་འབད་བ་ཅིན་ཏེ་མི་སེར་མགུ་འཐོམ་དགོཔ་མེད་ཟེར་ཞུ་ནི་ལགས། ང་རའི་ཁ་ཐུག་ལས་འབད་བ་ཅིན། ཏེ་ད་རྫོང་ཁག་ཅིག་ནང་ལས་བཅའ་མར་གཏོགས་མི་ལེ་ཤ་ཡོད་པ་ཅིན་འདི་ད་ང་རའི་ཁ་ཐུག་ལས་འབད་བ་ཅིན་འདི་ཏེ་ད་སེམས་དགའ་དགོ་ཟེར་ཞུ་ནི་ཨིན་ལགས། མི་སེར་ལུ་གདམ་ཁ་འདུག་པ་ལགས། ད་ཕི་ཏོ་གཅིག་གཉིས་དེ་ཅིག་གིས་མ་འཐོན་འདི་ཡང་ལྕོགས་གྲུབ་མེད་མི་ཅིག་འབད་བ་ཅིན་ད་བཙག་འཐུ་འདི་གཅིག་འདི་གྲུབ་ར་གྲུབ་དགོ་པས་སྨོ་ལགས། ཏེ་ལྟ་མ་གཞུང་ལུ་ཕན་མ་ཐོགས་མི་མི་ངོམ་ཅིག་གདམ་ཁ་འགྱོ་ནི་གི་ཉེན་ཁ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ང་གི་ཁ་ཐུག་ལས་འབད་བ་ཅིན་ཏེ་ད་བཀྲ་ཤིས་གཡང་རྩེ་རྫོང་ཁག་ཅིག་མེན་ལགས། རྫོང་ཁག་20གི་མི་སེར་ག་ར་ལུ་ད་མངམ་སྦེ་འཐོན་པ་ཅིན་ང་བཅས་རྒྱལ་ཁབ་ཡར་རྒྱས་འགྱོ་བའི་གི་རྟགས་མཚན། མི་སེར་ལྕོགས་གྲུབ་ཡོད་པའི་གི་རྟགས་མཚན། ད་ཨ་ནི་འབདཝ་ད་ལུ་ཏེ་ད་ག་ར་ཐུགས་མཉེས་དགོ་ཟེར་ཞུ་ནི་ཨིན་ལགས། ད་ལགས། མགུ་འཐོམ་མས་ཟེར་བའི་གི་མནོ་བསམ་འདི་ཏེ་བཏང་ནི་མི་འོང་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། ད་མཇུག་ར་ད་ག་ར་ལུ་ཕུལ་དོ་བཟུམ་སྦེ་ར་ཨིན་ལགས། ད་དུས་ཚོད་མེདཔ་ལས་བརྟེན་ཏེ་ངེའི་ཁ་ཐུག་ལས་དྲི་བ་ཞུ་ནི་ཅང་ནི་ག་ནི་མེད། ངེའི་ཁ་ཐུག་ལས་ད་ཁྱོད་ར་གི་གཡང་རྩེ་རྫོང་ཁག་འདི་གི་ནང་ལས་སྟོང་ཞང་རྒེད་འོག་ནང་ལུ་ད་ག་ཅི་ཞུ་ནི་ཅང་ནི་ཡོད་རུང་སྐར་མ་10ཕུལ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་ང་ར་ཁ་ཐུག་ལས་ཞུ་ནི་ཟེར་རུང་ཏེ་ད་བཀྲ་ཤིས་གཡང་རྩེ་རྫོང་ཁག་གཅིག་གི་ཏེ་རྒེད་འོག་བརྒྱད་ཀྱི་མི་སེར་ཆ་མཉམ་ལུ་ཏེ་ད་གནམ་ལོ་2018ཀྱི་ཏེ་བཙག་འཐུ་འདི་ད་འགོ་གི་རྩ་བ་ར་ལྷོད་ཚར་ཡི་ཟེར་ཞུ་ནི་ཨིན་ལགས། ཏེ་ད་བཀྲ་ཤིས་གཡང་རྩེ་རྫོང་ཁག་རྐྱངམ་གཅིག་གི་མེན། ཏེ་རྫོང་ཁག་20གི་མི་སེར་ག་ར་ལུ་ང་ར་ཁ་ཐུག་ལས་གསོལ་འདེབས་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་རའི་དཔལ་ལྡན་འབྲུག་པའི་རྒྱལ་ཁབ་འདི་ཏེ་སྔར་ལས་ལྷག་སྟེ་སྒྲིང་སྒྲིང་སྦེ་བཞག་དགོ་པ་ཅིན་ཏེ་ད་ལྕོགས་གྲུབ་ཅན་གྱི་འདེམས་ངོ་ལྕོགས་གྲུབ་ཉམས་མྱོང་ཅན་གྱི་ཤེས་ཚད་དང་ལྡན་མི་གི་འདེམས་ངོ་ཅིག་ཏེ་བཙག་འཐུ་འབད་ནི་འདི་ཏེ་ཐུགས་ལས་ཡལ་མ་སོང་ཟེར། ད་བཙག་འཐུ་འདི་ད་འབད་བའི་སྐབས་འདི་ལས་ཏེ་ད་རང་མོས་རྣམ་དག་གི་སྒོ་ལས་ཏེ་ཆགས་སྡང་ཕྱོགས་རིས་མེད་པར་ཏེ་བཙག་འཐུ་ད་ལྕོགས་གྲུབ་ཅན་གྱི་འདེམས་ངོ་ཅིག་ར་ཏེ་བཙག་འཐུ་འབད་གནང་ཟེར་ཏེ་ང་ར་ཁ་ཐུག་ལས་གསོལ་འདེབས་ཟེར་རུང་འདི་ར་ཨིན་ཟེར་ཞུ་ནི་ལགས། ཏེ་ད་ད་ལྟོ་ད་དུས་ཚོད་གནམ་མེད་ས་མེད་ཅིག་མེད་པ་ལས་ཏེ་ད་ག་ར་ཞུ་བ་ཞུ་མི་ཚར་ཡི། ཏེ་ནངས་པ་གནངས་ཚེ་གོམས་འདྲིས་ལྟ་སྐོར་གྱི་སྐབས་ལུ་ཏེ་མཇལ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་གི་འདི་ནང་ལུ་ཏེ་ང་བཅས་ཀྱི་བཀྲ་ཤིས་གཡང་རྩེ་རྫོང་ཁག་ཏེ་སྟོང་སྨད་ལྗང་ས་རྒེད་འོག་ནང་ལས་ཏེ་སྐྱེས་ལོ་36བླ་མ་ངག་དབང་བཀྲ་ཤིས་དང་གཅིག་ཁར་ཏེ་དངོས་མཐོང་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཞུ་ནི་ལགས། ཏེ་ལས་རིམ་གཟིགས་མི་ཡོངས་ལུ་ཏེ་བཀྲ་ཤིས་བདེ་ལེགས་ཞུ་གེ་ལགས།